ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཞབས་དྲུང་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་ཚར་ཏེ་ཡོདཔ་ཨིན་མས། ཏེ་ད་རེས་ལྷ་ཁང་འདི་གུ་གསེར་ཏོག་བཀལ་ཡོདཔ་ད་རྟེན་འབྲེལ་འདི་ཁར་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། ཞབས་དྲུང་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་དངུལ་ཀྲམ་ས་ཡ་23་ལྷགཔ་ཅིག་འགྲོ་སོང་བཏང་སྟེ་གཞེས་ཧིང་སྤྱི་ཟླ་7་པའི་ནང་ལས་འགོ་བཙུགས་ན་ཧིང་སྤྱི་ཟླ་11་པའི་ནང་གྲུབ་ཡོདཔ་ཨིན་མས། ཏེ་ཉམས་གསོའི་ལཱ་འདི་ཡང་ལྷ་ཁང་གི་བཟོ་བཀོད་ཚུ་སྒྲིང་སྒྲིང་བཟོ་ནི་དང་མཐིང་གཞི་གསོ་ནི་དེ་ལས་ལྡེབས་རིས་རྙིངམ་འདི་ཉམས་གསོ་ཕུལ་ནི་དང་ཡུ་བ་ཚུ་ལེགས་ཤོམ་སྦེ་སེལ་ནི་ལུ་གཙོ་བོ་བཏོན་ནུག། ལྷ་ཁང་ཉམས་གསོའི་ལཱ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་ཅེ་རི་ཊེ་བཱལ་ཊརསཊ་གིས་གནང་ཡོདཔ་ཨིན་མས། སྤང་རི་ཟམ་པ་ལྷ་ཁང་འདི་དུས་རབས་16་པའི་ནང་བླམ་ངག་དབང་ཆོས་རྒྱལ་དང་ཁོ་གི་སྲས་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་ཡོདཔ་ད་དེའི་སྒང་ལྷ་ཁང་གི་མཚན་ཡང་འབྲུག་ཕོ་བྲང་ཟེར་གསོལ་ནུག། ཤུལ་ལས་ཞབས་དྲུང་རིན་པོ་ཆེ་གིས་ས་གནས་དེ་ཁར་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོདཔ་ད་དེ་གིས་སྦེ་ལྷ་ཁང་འདི་གི་མཚན་ཡང་ཞབས་དྲུང་ལྷ་ཁང་ཟེར་དར་ཁྱབ་སོང་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་སྤྱི་ལོ་2003་ལས་སྤང་རི་ཟམ་པ་ལུ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གཞི་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གི་ས་གོ་ནང་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ད་ཏེ་ད་རེས་ཁྲོམ་གྱི་སྦུག་ན་ར་ཟངས་མདོག་དཔལ་རི་གི་ས་གོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། ཏེ་ཉམས་བཅོས་ཀྱི་ལཱ་འདི་ཡང་གཙོ་བོ་ར་འགྲུལ་གྱི་སྦེ་རྐང་འགྲུལ་ཐོན་རྫས་ས་གོ་ཚུན་ཚོད་མི་རྐྱངམ་གཅིག་འགྱོ་ཆོགཔ་སྦེ་བཟོ་ནི་གི་དོན་ལུ་ཨིནམ་མ་ཚད་ས་གོ་འདི་རྒྱ་ཆེ་ཆེ་ཏོག་ཏོ་བཟོ་ནི་གི་དོན་ལུ་ཨིན་མས། ད་རེས་འབད་དོ་ཡོད་མི་ཉམས་བཅོས་ཀྱི་ལཱ་འདི་ཡང་སྤྱི་ལོ་2017་ལུ་ཁྲོམ་བཟོའི་འཆར་གཞི་ཅིག་བཟོ་ཡོད་མི་དང་འབྲེལ་བ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལཝ་ད་ཉམས་བཅོས་ཀྱི་ལཱ་འདི་རྐང་འགྲུལ་ཚུ་གི་དོན་ལུ་མཐུན་རྐྱེན་དང་གཞི་རྟེན་མཁོ་ཆས་ཡར་དྲག་གཏང་ནིའི་ལས་འགུལ་གོ་རིམ་དང་པ་ཨིན་ཟེར་བཤད་ཅི། ད་ལྟོ་ཨི་མི་ཌི་ཡེཊ་འདི་མེན་ཏེ་འབད་རུང་ཏེ་མ་འོངས་པ་ནང་འབད་བ་ཅིན་དེ་གིས་སྦེ་ང་བཅས་ཕེསི་ཝའིཛ་སྦེ་ལགས་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ནི་ང་བཅས་པར་སོ་ནལ་ལའིཛ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་སྦེ་འབད་དགོ་མི་འདི་ག་ར་གིས་ད་ལྟོ་འདི་མི་ཤེས་འོང་ལགས། ཏེ་པར་སོ་ནལ་ལའིཛ་འབདཝ་ད་ད་ཏེ་མ་འབདཝ་ད་ད་ང་བཅས་ཀྱིས་ཨ་ནི་ལགས་ འོང་འབབ་འགྱོ་ནི་གི་དོན་ལས་ལགས། ང་བཅས་ཀྱི་ད་ལྟོ་གི་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་འདི་མ་པ་ལས་ར་འདི་ཚུ་ང་བཅས་ད་ལྟོ་ལས་ར་ཕྱག་རྗེས་ལེགས་ཤོམ་སྦེ་བརྐྱངམ་ཅིག་ནང་ལས་མ་འོངས་པ་འདི་ལས་གྲ་སྒྲིག་འབད་ར་འབད་དགོ་ལགས། དེ་མེན་པ་ཅིན་ང་བཅས་ཀྱི་ཨ་མ་ཆུ་པྲོ་ཇེཀཊ་འདི་ཐོན་པའི་སྒང་ལས་ར་མཇུག་བསྡུ་སྒང་ལས་ལགས། ཏེ་ནཱ་གི་ང་བཅས་ཧོལ་ཊའུན་ནང་འདི་འབད་བ་ཅིན་གནམ་མེད་ས་མེད་མི་འོང་ནི་མས། ད་རུང་ཁོ་གིས་སླབ་མིའི་ནང་ཉམས་བཅོས་ཀྱི་ལས་འགུལ་དེ་ནང་གློག་ཐག་ཚུ་སའི་འོག་ལས་བཙུགས་ནི་གི་མཐུན་རྐྱེན་ཚུ་ཡང་རྐྱབ་འོང་ཟེར་ཨིན་མས། ད་རེས་གློག་ཐག་ཚུ་ག་ར་ཀཝ་གུ་ལས་ཕར་སྤྲིང་ཡོད་མི་དེ་ལྟ་རུང་ར་མི་བཞག་པས་ཟེར་ཨིནམ་ད་ཟངས་མདོག་དཔལ་རི་གི་ས་གོ་ནང་ལམ་ཚུ་རྩི་ནག་བཏང་སྟེ་སྦེ་མེན་པར་རྡོ་ཆས་མ་འདྲཝ་སྦེ་བཞེངས་ནི་ཟེར་བཤད་ཅི། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཉམས་བཅོས་ཀྱི་ལཱ་དེ་ལས་བརྟེན་མི་ཚུ་དང་དེ་གི་ནང་ལས་ཡང་ཚོང་ལཱ་འབད་མི་ཚུ་ལུ་ཐོ་ཕོག་མ་བཅུག་ནི་གི་དོན་ལས་ལཱ་ཚུ་ཚ་ངེས་སྟོན་དོ་ཟེར་ཨིན་མས། དེ་བཟུམ་མའི་ཉམས་བཅོས་ཀྱི་ལཱ་ལས་བརྟེན་གོ་ལེ་སྦེ་ས་གོ་དེ་ནང་ཚོང་ལཱ་ཚུ་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལས་འགུལ་དེ་ཡང་ཤུལ་མའི་ཟླ་མཇུག་ལུ་འབད་ཚར་བའི་རྩིས་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་ཏེ་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། ཏེ་ལས་འཛིན་དང་འཁྲིལཝ་ད་གཞུང་གི་ཁྱིམ་ཚུ་སྟོངམ་ཐོན་མི་དང་བསྟུན་ཏེ་སྒེར་སྡེ་ནང་ལུ་ལཱ་འབད་མི་ཚུ་ལུ་བྱིན་དོ་ཟེར་ཨིན་མས། ད་ལྟོ་ཚུན་ཚོད་ལས་འཛིན་འདི་གིས་ཞུ་ཡིག་1700ལྷགཔ་ཅིག་ལེན་ཏེ་ཡོདཔ་ད་ཏེ་དེ་ནང་ལུ་སྒེར་སྡེ་ནང་ལུ་ལཱ་འབད་མི་30ལྷགཔ་ཅིག་ཡོདཔ་ཨིན་མས། ཏེ་ལས་འཛིན་འདི་གིས་གཞེས་ཧིང་སྤྱི་ཟླ་གཉིས་པའི་ནང་ལུ་གཞུང་གི་ཁྱིམ་གྱི་དོན་ལུ་མི་ག་ར་གིས་ཞུ་ཡིག་བཙུགས་ཆོགཔ་སྦེ་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་ཐིམ་ཕུག་ལུ་སྒེར་གྱི་ལས་སྡེ་ནང་ལཱ་འབད་མི་མི་དྲུག་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ནང་སྤོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་ཟླ་རིམ་གྱི་དངུལ་ཕོགས་འདི་དངུལ་ཀྲམ་སྟོང་ཕྲག་16ལས་དམའཝ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁྱིམ་ཚུ་སྟོངམ་ཐོནམ་ད་ར་དེ་ཚུ་སྒེར་སྡེ་ནང་ལཱ་འབད་མི་ཚུ་ལུ་ཐོབ་ཚུགསཔ་སྦེ་བཟོ་དོ་ཟེར་ཨིན་མས། ཁྱིམ་ཚུ་ཡང་ཞུ་ཡིག་བཙུགས་མི་གི་གོ་རིམ་དང་འཁྲིལ་ཏེ་བྱིན་དོ་ཡོདཔ་ད་དེ་ཡང་དགོས་མཁོའི་ཚད་གཞི་ཚུ་ཚང་དགོཔ་ཨིན་མས། ཏེ་སྒེར་སྡེ་ནང་ལཱ་འབད་མི་ཚུ་ཁྱིམ་ཐོབ་དགོ་པ་ཅིན་ཁོང་རའི་ཁྱིམ་ནང་འོང་འབབ་ཡོངས་བསྡོམས་འདི་དངུལ་ཀྲམ་སྟོང་ཕྲག་16ལས་དམའཝ་སྦེ་འོང་དགོཔ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་སྒེར་གྱི་མི་ངོམ་ཚུ་ལུ་ཁྱིམ་ཐོབ་ནིའི་ཐད་ལུ་དྭངས་གསལ་ཡོདཔ་སྦེ་བཟོ་ཐབས་ལུ་བྱ་རིམ་དང་ལྟ་རྟོག་གི་ལམ་ལུགས་ཚུ་སྒྲིང་སྒྲི་སྦེ་བཙུགས་ཏེ་ཡོད་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་གིས་ད་ལོག་ཅི་ལོག་ཅི་ར་ཏེ་གསུངམ་ཨིན་པས། ང་བཅས་སྒེར་སྡེ་ནང་ལཱ་ཕྱག་ཞུ་མི་འདི་ཚུ་ཏེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་པའི་གི་དང་པ་ཅིག་ལུ་ཏེ་དངུལ་ཕོགས་འབོར་ཆེ་ཏོག་ཏོ་སྦེ་མ་ཐོབ། གཉིས་པ་ལུ་ཏེ་སྡོད་ཁྱིམ་འདི་ཚུ་ཏེ་མ་ཐོབ་པའི་གི་དཀའ་ངལ་ཡོད་པའི་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་འདུག། དེ་ལུ་ཏེ་ང་བཅས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁ་ཐུག་ལས་དཀའ་ངལ་འདི་ག་ར་སེལ་མ་ཚུགསཔ་འདི་འབད་དེ་འབད་རུང་ར་ཏེ་ང་བཅས་ནཱ་རྒྱལ་ཁབ་ནང་ལུ་ཏེ་གཞུང་གི་ཁྱིམ་བདག་འཛིན་འབད་སྡོད་མི་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་གིས་ཨ་ཙི་ཙི་འབད་ཚུགས་ནི་མས་ཟེར་ཏེ་ད་དུས་ཚོད་འབདཝ་ད་ལུ་ང་བཅས་ཁོང་མི་ངོམ་དྲུག་ལུ་ཏེ་ང་བཅས་ཀྱིས་དེ་སྦེ་ཆ་རོགས་འབད་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ཐིམ་ཕུག་ལུ་ར་གཞུང་གི་ཁྱིམ་གྱི་དོན་ལུ་ཞུ་ཡིག་བཙུགས་ཏེ་སྒུག་མི་1500དེ་ཅིག་ཡོདཔ་ད་དེ་གི་འོག་ལས་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་200ཡོདཔ་ཨིན་མས། ཏེ་ཐིམ་ཕུག་ལུ་གཞུང་གི་ཁྱིམ་ཁང་ཚན་1100དེ་ཅིག་འདུག། ད་རེས་ལས་འཛིན་འདི་གིས་ཐིམ་ཕུག་གི་དོན་ལུ་ཞུ་ཡིག་གསརཔ་ལེན་ནི་འདི་བཀག་བཞག་ནུག། ད་རུང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཡིག་ཚང་འདི་གིས་གཞུང་གི་ཁྱིམ་ནང་སྡོད་ཆོག་པའི་ལོ་ཚད་ཚང་ཡོད་མི་ཚུ་གི་སྟབས་བདེ་ཧིང་ལུ་བལྟ་སྟེ་ཡངས་ཆག་གི་གནད་དོན་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ད་རེས་ལྕང་སྦྱོང་གི་སྡོད་ཁྱིམ་གྱི་ས་གོ་ནང་ལོ་10གྱི་ལོ་ཚད་ཚང་མི་མི་ངོམ་300མ་ལངམ་ཅིག་ཡོདཔ་ད་དེ་ནང་ལས་ཁོང་40འདི་ཐིམ་ཕུག་ལུ་ཁོང་རའི་གཞི་གནས་ཚུ་ཡོདཔ་ལས་གཞུང་གི་ཁྱིམ་ནང་ལས་ཡར་སོངམ་ཨིན་མས། ཏེ་ང་བཅས་ར་གི་མར་སྡོད་མི་འདི་ཚུ་ཏེ་ཁོང་ལུ་ཨ་ཙི་ཙི་དབང་པོ་སྐྱོན་ཅན་ཨ་ཙི་ཙི་ཏེ་སྟབས་མ་བདེཝ་ཡོད་པ་ཅིན་དེ་ལུ་ཡང་ང་བཅས་གོ་སྐབས་ཅིག་ཕུལ་སྦེ་ཁོང་ར་སྡོད་བཏུབ་སྡོད་ཆོགཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་སྦེ་ཨིན། ང་བཅས་ར་མར་སྡོད་མི་འདི་ཚུ་ལུ་ཏེ་ཁོང་ར་གི་ཕམ་བུ་གཞི་འདི་ཚུ་ལུ་ཏེ་ད་ཨ་ཙི་རེ་ད་དབང་པོ་ལུ་ཨ་ཙི་རེ་ཐོ་ཕོག་སྟེ་གི་སྦེ་ཡོད་པ་འབད་བ་ཅིན་ཏེ་ང་བཅས་ཀྱིས་ཨ་ཙི་རེ་ཏེ་བལྟ་སྟེ་བྱིན་ནི་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ད་ཁོང་མར་སྡོད་མི་འདི་ཚུ་ལུ་ཏེ་ཕོ་རྐྱང་མོ་རྐྱང་སྦེ་ད་ར་ད་རྨགཔ་དང་ཨམ་སྲུ་གི་བར་ན་ལུ་ཏེ་ཡར་འདྲེན་འགྱོ་མི་འདི་ཚུ་ཏེ་ཨ་ལུ་ཁོང་ར་གི་ཨ་ལུ་འདི་ཚུ་སློབ་གྲྭ་ནང་འགྱོ་མི་ཡོད་པ་འབད་བ་ཅིན་དེ་ལུ་ཡང་ང་བཅས་ཀྱིས་ཏེ་བལྟ་སྟེ་གི་སྦེ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་མཇུག་མཇུག་འདི་ར་ཏེ་ཁོང་ར་མར་བཞུགས་མི་འདི་ཚུ་ད་དགོངསམ་ཞུ་ནི་གི་དོན་ལས་གཞུང་གི་གཡོག་ནང་ལས་དགོངསམ་ཞུ་ནི་གི་དོན་ལས་ཏེ་ལོ་ངོ་གཉིས་ལས་ཏེ་ཉུངམ་སྦེ་ཡོད་པ་འབད་བ་ཅིན་ཁོང་གི་སྟབས་བདེ་སྡུག་ལུ་བལྟ་སྟེ་གི་སྦེ་ང་བཅས་ཀྱིས་ཁོང་ཡང་ཐོན་འགྱོ་མ་དགོཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་སྦེ་ཨིན་ལགས། ལས་འཛིན་གྱིས་ཡངས་ཆག་གི་གནད་དོན་ཚུ་ངོས་ལེན་འབད་མི་དང་བསྟུན་སྒེར་སྡེ་ནང་ལཱ་འབད་མི་ཚུ་གཞུང་གི་ཁྱིམ་ཐོབ་ཚུགས་ཚུགས་ཧེང་སྐལ་ར་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་དང་ཏེ་ལུས་སྦྱོང་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཧཱ་རྫོང་ཁག་བདག་སྐྱོང་གིས་ད་རེས་ཇིང་ཁ་ན་སློབ་གྲྭ་ཆུང་བ་ལས་ཏེ་ཧཱ་རྫོང་ཁག་གི་རྐང་རྩེད་ཐང་ཚུན་ཚོད་ཀི་ལོ་མི་ཊར་12་ལམ་འགྲུལ་འབད་ནིའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་མི་300་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཏེ་དེ་ལས་དངུལ་ཀྲམ་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་བསྡུ་ཚུགས་ནུག། ཏེ་མ་དངུལ་ཚུ་ཡང་ཧཱ་ཁྲོམ་ཁ་ལས་དང་ཏེ་ཡིག་ཚང་ཁག་དེ་ལས་སྒེར་གྱི་མི་ངོམ་ཚུ་ལས་བསྡུ་ཡོདཔ་ཨིན་མས། ཏེ་མ་དངུལ་འདི་ད་རེས་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ད་མགྱོགས་པ་ར་འབྲུག་གསོ་བའི་བློ་གཏད་མ་དངུལ་ལུ་བཏང་ནི་ཨིན་མས། ཞི་གཡོགཔ་ཚུ་གི་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ནིའི་དོན་ལས་ཏེ་ངན་ལས་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཐིམ་ཕུག་ལུ་སྦེ་བང་རྒྱུག་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་ལས་རིམ་འདི་Healthy Body Healthy Mind ཟེར་བའི་གི་བརྗོད་དོན་གུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་བང་རྒྱུག་མི་500་ལྷགཔ་ཅིག་འོང་ནུག། ཏེ་བང་རྒྱུག་ལས་རིམ་འདི་ཐིམ་ཕུག་དང་བཀྲ་ཤིས་སྒང་དེ་ལས་ཆུ་ཁ་དང་བུམ་ཐང་ལུ་ཡང་འགོ་འདྲེན་འཐབ་ནུག། ད་རེས་ཀྱི་བང་རྒྱུག་འདི་ང་བཅས་ཞི་གཡོག་ལྷན་ཚོགས་དང་ངན་ལས་བཀག་སྡོམ་ལྷན་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ད་རེས་ངན་ལས་བཀག་སྡོམ་གྱི་ཉིནམ་བརྟན་ཚུགསཔ་འབད་ནི་གི་དོན་ལས་ནེམ་འབད་འབདཝ་ཨིན། ཏེ་ད་ང་བཅས་ཞི་གཡོགཔ་གིས་དེ་ནང་ལུ་ག་ཅི་སྦེ་བཅའ་མར་གཏོགས་དགོཔ་སྨོ་ཟེར་བ་ཅིན་ཏེ་ངན་ལས་ཟེར་མི་འདི་ཧེ་མ་དཔེ་ག་ཏེ་ལས་བཏོན་ནི་འདི་ཁག་ཆེ་ཟེར་བ་ཅིན་ཞི་གཡོགཔ་འདི་ཚུ་གིས་སྦེ་ངན་ལས་འདི་གནམ་མེད་ས་མེད་གཙོ་བོ་བཏོན་དགོཔ་ཨིན། ཏེ་དེ་མེན་ཟེར་ག་ཅི་ར་འབད་རུང་ཞི་གཡོགཔ་འདི་ཚུ་འདི་རྒྱལ་ཁབ་ནང་ལུ་མི་ག་ར་གིས་དཔེ་ལྟ་ས་དང་ཆ་བཞག་ས་ཅིག་ཨིནམ་ལས་འབད་ནི་འདི་གིས་སྦེ་ཏེ་དཔེ་བཟངམ་སྟོན་ནི་འདི་ང་བཅས་ལུ་འགན་ཁུར་ཕོགཔ་འདི་ཨིན་ནི་འདི་གིས་སྦེ་ད་རེས་ངན་ལས་བཀག་སྡོམ་ལྷན་ཚོགས་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་འདི་དེ་སྦེ་སྒྲིག་སྒྲིགཔ་ཨིན་ཟེར་ཞུ་ནི་ཨིན་ལགས། ད་རེས་ང་བཅས་ངན་ལས་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་གཉིས་ཀྱི་ཁ་ཐུག་ལས་མཉམ་འབྲེལ་གྱི་ཐོག་ཁ་ལས་འབད་དེ་གིས་ཏེ་ང་བཅས་ར་བང་རྒྱུག་གི་ལས་རིམ་ཅིག་འཐབ་མི་འདི་ཡང་ན་ཧིང་ལས་འགོ་བཙུགས་ཏེ་གིས་ང་བཅས་ར་རྒྱལ་ཡོངས་ངན་ལས་བཀག་སྡོམ་གྱི་ཉིནམ་སྦེ་བརྩི་སྲུང་འབད་བ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ལས་སྣ་མང་རབས་ཅིག་ཡོད་པའི་གི་ལཱ་ཁག་ལས་ཏེ་ལས་རིམ་ཅིག་ཨ་ནི་ཨིན་ཟེར་ཞུ་ནི། འབྲུག་རྒྱུག་འགྲོ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནིའི་དོན་ལུ་རྒྱལ་ཡོངས་ཀྱི་རྒྱུག་འགྲོ་རྩེད་འགྲན་པ་གསརཔ་ཚུ་གདམ་ཁ་རྐྱབ་ནི་ཨིན་མས། དེ་གི་དོན་ལུ་ཇ་པཱན་གྱི་རྒྱུག་འགྲོ་རྩེད་མི་དག་པ་ཅིག་གིས་ཏེ་འབྲུག་གི་རྒྱུག་འགྲོ་རྩེད་མི་བཞི་གདམ་ཁ་རྐྱབ་ནི་གི་དོན་ལས་ཐིམ་ཕུག་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་10་གྱི་སྦྱོང་བརྡར་ལས་རིམ་དེ་ནང་རྒྱུག་འགྲོ་འགོ་དང་པ་རྩེད་མི་དང་ཏེ་ཉམས་མྱོང་ཡོད་མི་ག་ར་གིས་རིག་རྩལ་ཡར་དྲག་བཏང་ཚུགས་པའི་རྩིས་རྐྱབ་ཨིན་མས། སྦྱོང་བརྡར་ལས་རིམ་འདི་ནང་ཐིམ་ཕུག་གི་སློབ་གྲྭ་ཁག་དང་དགེ་ལེགས་ཕུག་རྒྱུག་འགྲོ་སྡེ་ཚན་ལས་ན་གཞོན་རྩེད་འགྲན་པ་21་གིས་གྲལ་ཁར་གཏོགས་པའི་བསྒང་ར་འདུག། ང་རའི་ཧོ་ཏེལ་འབད་བ་ཅིན་ང་ར་དོ་རུང་ནེགསིཊ་ཊོར་ན་མེནཊ་ནང་ལུ་ཨོ་པོར་ཅུ་ནི་ཊི་ཐོབ་ནི་གི་འདུག་ཟེར་ཞུ་ནི་ཨིན་ལགས། ང་ར་ནཱ་ཊེ་ནིང་ནང་དེ་སྦེ་ལོ་སེན་སེ་གསརཔ་འདི་ཚུ་འོང་། དེ་ལས་ང་བཅས་ལུ་ནིའུ་ཊེཀ་ནིཀ་འདི་ཚུ་སྟོན། དེ་ལས་ང་བཅས་ར་གིས་ལྷབ་སྦེ་དེ་ལས་རང་གི་དོན་ལུ་སེལཕ་ཌི་ཕེནསི་དང་རང་གི་ཧེལཐ་གི་དོན་ལུ་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། གྲལ་ཁར་གཏོགས་མི་ཚུ་གིས་ཉིནམ་རེ་ལུ་སྦྱོང་བརྡར་ཚར་གཉིས་གཉིས་རེ་འབདཝ་ཨིན་མས། ཏེ་ལས་རིམ་འདི་ནང་རྒྱུག་འགྲོ་གི་རིག་རྩལ་གསརཔ་ཚུ་སྟོན་པ་གིས་མ་ཚད་སེམས་ཁམས་འཕྲོད་བསྟེན་ཡར་དྲག་གཏང་ཐབས་ཀྱི་སྦྱོང་བརྡར་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། We do physical training as well, but we more focusing. ང་བཅས་ཀྱིས་ཕྱིའི་གཟུགས་ཁམས་ཀྱི་སྦྱོང་བརྡར་དང་གཅིག་ཁར་སེམས་ཁམས་ཀྱི་སྦྱོང་བརྡར་ཡང་བྱིན་ཏེ་ཁོང་ཆ་ཁྱབ་རྩེད་འགྲན་འབད་བའི་སྐབས་ཕན་ཐོགས་ཚུགསཔ་སྦེ་བཟོ་ནི་དཔའ་བཅམ་དོ། ད་རུང་ཤུལ་ལས་འགྲན་བསྡུར་ཚུ་ནང་དོ་འགྲན་འབད་ཚརཝ་ད་ག་ཅི་ར་འབད་དགོཔ་འདུག་ག་གི་བསམ་འཆར་ཚུ་བསྡུ་སྒྲིག་འབད་ནི་ཨིན། So we participate some tournament. What we did have some make a feedback. ཕི་ཟི་ཀ་ལི་ཡང་ང་བཅས་འབད་ནི་ལགས། ཊེ་ནིང་འདི་ཕི་ཟི་ཀ་ལི་འབད་ཨ་ནི་འབདཝ་ད་ཨ་ལུ་ཅིག་ཕི་ཟི་ཀ་ལི་ཡང་གནམ་མེད་ས་མེད་ས་དྲག་འགྱོ་འགྱོ་ཡི་ལགས། ཆུང་ཀུ་སྒང་ལས་ར་ལགས། ཏེ་ལ་ལུ་ཅིག་ད་ལྟོ་ཨེཇ་6 7ཨ་ནི་བཟུམ་ཡོད་ལགས། སི་ཊིལ་ཁོང་འདི་ཚུ་ཡང་གནམ་མེད་ས་མེད་ཨ་ནི་ཁེ་ཀུ་ད་ཨ་ཙི་ཟུར་སྒྲིང་སྒྲིང་སྦེ་ཡོད་ལགས། རོགས་དང་ཕྱདཔ་ད་ལགས། སི་པོརཊསི་སོ་སོ་རྩེད་མི་འདི་ཚུ་ཡང་ལགས་རྩེད་མི་ཚུ་དང་ཕྱདཔ་ད་ཨ་ཙི་དྲག་དོ་ལགས། ཌི་སི་པི་ལིན་འདི་ཁྲིད་ཨ་ནི་བཟུམ་འབད་རུང་ར་ལགས། They're super eager to learn. So when we teach some techniques, ཁོང་ཆ་ཁྱབ་རྒྱུག་འགྲོའི་རིག་རྩལ་ཚུ་ལྷབ་ནི་གནམ་མེད་ས་མེད་ས་ལང་སྟེ་འདུག། ཏེ་ང་བཅས་ཀྱིས་སྟོན་བྱིན་མི་ཚུ་ཡང་མགྱོགས་པ་ར་སྦྱང་ཚུགས་པས། And they really have the drive to become better at judo. སྦྱོང་བརྡར་དང་འབྲེལ་ཇ་པཱན་གྱི་རྒྱུག་འགྲོ་རྩེད་མི་གསུམ་གྱིས་གྲལ་ཁར་གཏོགས་མི་ཚུ་ལུ་རྒྱལ་སྤྱིའི་རྒྱུག་འགྲོ་ཚོགས་པའི་འགྲན་བསྡུར་གྱི་སྒྲིག་གཞི་བསྐྱར་ཞིབ་འབད་ཡོད་མི་གི་སྐོར་ལས་ཡང་བཤད་བྱིན་ནུག། ཏེ་ཤུལ་ལས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནིའི་དོན་ལས་བུཚ་དང་བུམོ་གཉིས་གཉིས་རེ་གདམ་ཁ་རྐྱབ་ནི་ཨིན་མས། དེ་ལས་གདམ་ཁ་རྐྱབ་ཡོད་མི་རྩེད་འགྲན་པ་ཚུ་ད་རུང་ར་སྦྱོང་བརྡར་ཚུ་འཕྲོ་མཐུད་དེ་ར་འབད་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་བྱང་ཤར་གྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་སྦྱིན་སྲེག་འབད་ནི་དང་ལྷ་གསོལ་གསོལ་ནི་དགེ་སློང་ནང་འཛུལ་ནི་ཆོས་བཤད་ཉན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་གཤིན་པོ་དང་འབྲེལ་བའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དྲག་པོའི་གཏོར་བཟློག་འབད་ནི་དང་ལྷ་གསོལ་གསོལ་ནི་དམག་དཔོན་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བྱེད་ཚུ་མཛད་གནང་ཟེར་ཨིན་མས། དེ་བཞིན་ཆོ་ག་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་སི་པེར་སི་ཊམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་procurement@bt.bt དང་ཡང་ཅིན་17862317 དེ་ལས་1711249གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གོ་སྒྲིག་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོར་བསྟན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་བཅུ་གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23་རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་སོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་2343434ཐད་ཀར་ཨང་112ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་པ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་རྟགས་ཚུ་ལེན་བཞག་དགོ་ཟེར་ཨིན་མས། གལ་ཏེ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ག་ཅི་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རེས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རེས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་མེད་དེ་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་ཐོབ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ་བྲོ་ཀེཊ་ལོ་བྲོ་ཀཊ་ལོ་ལ་ཁ་ལོ། དེ་ལས་ཏེ་ཁེངས་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20་དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100་ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100་ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200་དང་300་འི་བར་ན་འདུག་ཟེར་མས་ལགས། ཏེ་200་དང་300་དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230་ལྷགཔ་ཅིག་འདུག་ཟེར་མས། ལ་ལུ་གིས་290་དེ་ཅིག་འདུག་ཟེར་མས། ལ་ལུ་གིས་300་ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200་དང་300་གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་གཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུར་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་source language ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་target language ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོང་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། འདི་ཚུ་ཐོ་བཀོད་དང་འདི་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་བཤདཔ་མས་པ། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། འདི་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་དོ་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིན་ན་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་སྦེ་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིན་ན་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་པི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱངས་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647་དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16་མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34་ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30་གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་གསུམ་ཟེར་ལོ་རྒྱུས་དེ་ལས་ཤོད་ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653་དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21་ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་འབད་བ་ཅིན་ཏེ་པོ་ཏི་108་མས་སྨོ་ཤིག་ལགས། ཏེ་མང་མང་ཅིག་114་མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་ 225 ཨིན་པས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་པ་ཅིན་བཀའ་འགྱུར་ནང་ལུ་ཆོས་ཚན་1500 དེ་ཅིག་ཡོད་པས། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500 དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108 ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར་ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཕར་ཨིན་མས་ལགས། ལགས། 27ནང་ལུ། ཏེ་ང་བསམ་ཐོག་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཕར་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་ལགས། དང་དེ་ལས་ལགས། ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་འཁྱིད་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྒང་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་ཕར་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཡང་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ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 ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པའི་ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད་ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་ད་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་སྦེ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་དེ་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་ འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱོན་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ང་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིན་ན་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ང་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ས་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེདཔ་ཅིག་དགོཔ་ཐོན་སོང་ཟེར་ལགས། ད་གཅིག་འདི་ང་བཅས་ར་གཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་ལུ་མེད་ལུ་ཟེར་བའི་གི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ས་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཚུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་པ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། ཏེ་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་དེ་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས་རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སིང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སིང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ད་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། དེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ དེ་ལས་ད་ཐལ་ལོག་འགྱུར་བ་ཟེར་སླབ་རུང་ལོག་འགྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས་ཟེར། ཨ་ནི་དབྱེ་བ་བཞི་འདི་ད་བཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཨིན་ཏེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་རེ་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་ཉམས་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་འོ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ཨ་ནི་བཟུམ་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་ནི་གི་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག་པ་ལགས། ག་ཅི་སྨོ་ཟེར་བ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོཔ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་སྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་སྒྱུར་མ་བཏང་པ་ཅིན་དཀྲུགས་ཏེ་གི་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་བཟུང་དགོ་ན་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གི་སྦེ་བཏང་མི་འདི་ལུ་ཏེ་ཨ་ནི་ཚུར་གཙོ་བོ་ར་ཚུར་སྟོན་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གི་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར་བཞག། ལས་གཅིག་ཨེཌ་མི་ནིས་ཊེ་རེ་ཊིབ་ཊེན་སི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེན་སི་ལེ་ཤཱན། ལས་གཅིག་འདི་ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གི་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ ག་ཅི་དགོ་ག་ཚུ་ལྟ་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ལྟ་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། མོང་སྒར་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་11ལས་12་སྤྱི་ཟླ་གསུམ་པའི་སྤྱི་ཚེས་10ལས་11ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ད་ཚོགས་ཐེངས་འདི་ནང་ལུ་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྩིས་ལོ་2025དང་26ལོའི་འཆར་གཞི་ལས་སྣ་ཚུ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ཕུལ་དགོཔ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་སྡེའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30གི་ནང་འཁོད་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་སྡེའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཟླ་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟན་སྣུམ་ལུ་ཐལ་ཏེ། ཝའེ། ཚེར་མ་ད་ཟ་ཁྱོད་ང་ལུ། མ་པ་ལས་ར་མི་འབུ་སྐམ་བཟུམ་ཅིག་སྡོདཔ་ད། ག་ཅི་སྨོ། ང་ནོར་ལུ་ཝའེ། ཆ་ག་བཟུམ་ཅིག་ཁྱོད་ར་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་འཐེན་འོང་མས། ཁོང་བཞེས་སྒོ་འཐེན་པའི་སྒང་ལས་ཝའེ། ཨོམ་ལེགས་ཤོམ་འཐེན་མི་བཏུབ་པས། ཨོམ་ལེགས་ཤོམ་འཐེན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་ད་མེད་དེ། འཐེན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་འཐེན་ཁུངས་ག་ནི་ཡང་མེད་པའི་སྒང་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ཚང་། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་དོ་ཕིཌསི། ག་ཅི་ལོ། ཨུ་དོ་ཕིཌསི། ཨུ་དོ། ཟས་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་དོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་སུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་60ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོའི་ལར་གྲོ་ཝར་ཀྲམསི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱུར་ཚུན་ཚོད་བྲོའི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོག་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམསི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚར་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གྲོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་ སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཡོད་མི་གུ་གསལ་ཏོ་བཀོད་ནི་གི་རྟེན་འབྲེལ་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་Mountains to Mangroves ཟེར་མི་ལས་རིམ་དང་འབྲེལ་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཞབས་དྲུང་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་ཚར་ཏེ་ཡོདཔ་ཨིན་མས། ཏེ་ད་རེས་ལྷ་ཁང་འདི་གུ་གསལ་ཏོ་བཀོད་ཡོདཔ་ད་རྟེན་འབྲེལ་འདི་ཁར་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། ཞབས་དྲུང་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་གཞེས་ཧིང་སྤྱི་ཟླ་7པའི་ནང་ལས་འགོ་བཙུགས་ན་ཧིང་སྤྱི་ཟླ་11པའི་ནང་གྲུབ་ཡོདཔ་ཨིན་མས། ཏེ་ཉམས་གསོའི་ལཱ་འདི་ཡང་ལྷ་ཁང་གི་བཟོ་བཀོད་ཚུ་སྒྲིང་སྒྲིང་བཟོ་ནི་དང་མཐིང་གཞི་གསོ་ནི་དེ་ལས་ལྡེབས་རིས་རྙིངམ་འདི་ཉམས་གསོ་ཕུལ་ནི་དང་ཡུ་བ་ཚུ་ལེགས་ཤོམ་སྦེ་བསལ་ནི་ལུ་གཙོ་བོ་བཏོན་ནུག། ལྷ་ཁང་ཉམས་གསོའི་ལཱ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་ཅེ་རི་ཊེ་བཱལ་ཊརསཊ་གིས་གནང་ཡོདཔ་ཨིན་མས། སྤང་རི་ཟམ་པ་ལྷ་ཁང་འདི་དུས་རབས་16པའི་ནང་བླམ་ངག་དབང་ཆོས་རྒྱལ་དང་ཁོ་གི་སྲས་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་ཡོདཔ་ད་དེའི་སྒང་ལྷ་ཁང་གི་མཚན་ཡང་འབྲུག་ཕོ་བྲང་ཟེར་གསོལ་ནུག། ཤུལ་ལས་ཞབས་དྲུང་རིན་པོ་ཆེ་གིས་ས་གནས་དེ་ཁར་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོདཔ་ད་དེ་གིས་སྦེ་ལྷ་ཁང་འདི་གི་མཚན་ཡང་ཞབས་དྲུང་ལྷ་ཁང་ཟེར་དར་ཁྱབ་སོང་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་སྤྱི་ལོ་2003ལས་སྤང་རི་ཟམ་པ་ལུ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གཞི་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གི་ས་གོ་ནང་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ལྷོདཔ་ད་ཏེ་ད་རེས་ཁྲོམ་གྱི་སྦུག་ན་ར་ཟངས་མདོག་དཔལ་རི་གི་ས་གོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། ཏེ་ཉམས་བཅོས་ཀྱི་ལཱ་འདི་ཡང་གཙོ་བོ་ར་འགྲུལ་གྱི་སྦེ་ཏེ་རྐང་འགྲུལ་ཐོན་ཚུན་ས་གོ་ཚུན་ཚོད་ལུ་མི་རྐྱངམ་ཅིག་འགྱོ་ཆོགཔ་སྦེ་བཟོ་ནི་གི་དོན་ལུ་ཨིནམ་མ་ཚད་ཏེ་ས་གོ་འདི་ཡང་རྒྱ་ཆེ་ཆེ་སྦེ་བཟོ་ནིའི་དོན་ལུ་ཨིན་མས། ད་རེས་འབད་དོ་ཡོད་མི་ཉམས་བཅོས་ཀྱི་ལཱ་འདི་ཡང་སྤྱི་ལོ་2017ལུ་ཁྲོམ་བཟོའི་འཆར་གཞི་ཅིག་བཟོ་ཡོད་མི་དང་འབྲེལ་བ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལཝ་ད་ཉམས་བཅོས་ཀྱི་ལཱ་འདི་རྐང་འགྲུལ་ཚུ་གི་དོན་ལུ་མཐུན་རྐྱེན་དང་གཞི་རྟེན་མཁོ་ཆས་ཡར་དྲག་གཏང་ནིའི་ལས་འགུལ་གོ་རིམ་དང་པ་ཨིན་ཟེར་བཤད་ཅི། ད་ཨི་མི་ཌི་ཡེཊ་འདི་མེན་ཏེ་འབད་རུང་ཏེ་མ་འོངས་པ་ནང་འབད་བ་ཅིན་དེ་གིས་སྦེ་ང་བཅས་ཕེསི་ཝའིཛ་སྦེ་ལགས་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་པེ་རེ་སི་ནའིཛ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་སྦེ་འབད་དགོ་མི་འདི་ག་ར་གིས་ད་ལྟོ་འདི་མི་ཤེས་འོང་ལགས། ཏེ་པེ་རེ་སི་ནའིཛ་འབདཝ་ད་ད་ཏེ་མ་འབདཝ་ད་ད་ང་བཅས་ཀྱིས་ཨ་ནི་ལགས་འོང་འབབ་འགྱོ་ནི་གི་དོན་ལས་ལགས་ང་བཅས་ཀྱིས་ད་ལྟོ་གི་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་འདི་མ་པ་ལས་ར་འདི་ཚུ་ང་བཅས་ད་ལྟོ་ལས་ར་ཆ་རྐྱེན་ལེགས་ཤོམ་སྦེ་བཅམ་ཞིནམ་ལས་མ་འོངས་པ་འདི་ལས་གྲ་སྒྲིག་འབད་ར་འབད་དགོ་ལགས། འདི་མེན་པ་ཅིན་ང་བཅས་ཀྱི་ཨ་མ་ཆུ་པྲོ་ཇེཀཊ་འདི་ཐོན་པའི་སྒང་ལས་ར་མཇུག་བསྡུ་སྒང་ལས་ལགས་ཏེ་ནཱ་གི་ང་བཅས་ཧོ་ཊའུན་ནང་འདི་འབད་བ་ཅིན་གནམ་མེད་ས་མེད་མི་འོང་ནི་མས། ད་རུང་ཁོ་གིས་སླབ་མིའི་ནང་ཉམས་བཅོས་ཀྱི་ལས་འགུལ་འདི་ནང་གློག་ཐག་ཚུ་སའི་འོག་ལས་བཙུགས་ནི་གི་མཐུན་རྐྱེན་ཚུ་ཡང་རྐྱབ་འོང་ཟེར་ཨིན་མས། ད་རེས་གློག་ཐག་ཚུ་ག་ར་ཀཝ་གུ་ལས་ཕར་སྤྲིང་ཡོད་མི་འདི་ད་རུང་ར་མི་བཞག་པས་ཟེར་ཨིནམ་ད་ཟངས་མདོག་དཔལ་རི་གི་ས་གོ་ནང་ལམ་ཚུ་རྩི་ནག་བཏང་སྟེ་སྦེ་མེན་པར་རྡོ་ཆས་མ་འདྲཝ་སྦེ་བཞིམ་ནི་ཟེར་བཤད་ཅི། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཉམས་བཅོས་ཀྱི་ལཱ་དེ་ལས་བརྟེན་མི་ཚུ་དང་དེ་གི་ནང་ལས་ཡང་ཚོང་ལཱ་འབད་མི་ཚུ་ལུ་ཐོ་ཕོག་མ་བཅུག་ནི་གི་དོན་ལས་ལཱ་ཚུ་ཚང་ངེ་སྟོན་དོ་ཟེར་ཨིན་མས། དེ་བཟུམ་མའི་ཉམས་བཅོས་ཀྱི་ལཱ་ལས་བརྟེན་གོ་ལེ་སྦེ་ས་གོ་དེ་ནང་ཚོང་ལཱ་ཚུ་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལས་འགུལ་དེ་ཡང་ཤུལ་མའི་ཟླ་མཇུག་ལུ་འབད་ཚར་བའི་རྩིས་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་ཏེ་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། ཏེ་ལས་འཛིན་དང་འཁྲིལཝ་ད་གཞུང་གི་ཁྱིམ་ཚུ་སྟོངམ་ཐོན་མི་དང་བསྟུན་ཏེ་སྒེར་སྡེ་ནང་ལུ་ལཱ་འབད་མི་ཚུ་ལུ་བྱིན་དོ་ཟེར་ཨིན་མས། ད་ལྟོ་ཚུན་ཚོད་ལས་འཛིན་འདི་གིས་ཞུ་ཡིག་1700ལྷགཔ་ཅིག་ལེན་ཏེ་ཡོདཔ་ད་ཏེ་དེ་ནང་སྒེར་སྡེ་ནང་ལུ་ལཱ་འབད་མི་30ལྷགཔ་ཅིག་ཡོདཔ་ཨིན་མས། ཏེ་ལས་འཛིན་འདི་གིས་གཞེས་ཧིང་སྤྱི་ཟླ་གཉིས་པའི་ནང་ལུ་ཏེ་གཞུང་གི་ཁྱིམ་གྱི་དོན་ལུ་མི་ག་ར་གིས་ཞུ་ཡིག་བཙུགས་ཆོགཔ་སྦེ་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་ཐིམ་ཕུག་ལུ་སྒེར་གྱི་ལས་སྡེ་ནང་ལཱ་འབད་མི་མི་དྲུག་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ནང་སྤོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་ཟླ་རིམ་གྱི་དངུལ་ཕོགས་འདི་དངུལ་ཀྲམ་16000ལས་དམའཝ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁྱིམ་ཚུ་སྟོངམ་ཐོནམ་ད་ར་དེ་ཚུ་སྒེར་སྡེ་ནང་ལཱ་འབད་མི་ཚུ་ལུ་ཐོབ་ཚུགསཔ་སྦེ་བཟོ་དོ་ཟེར་ཨིན་མས། ཁྱིམ་ཚུ་ཡང་ཞུ་ཡིག་བཙུགས་མི་གི་གོ་རིམ་དང་འཁྲིལ་ཏེ་བྱིན་དོ་ཡོདཔ་ད་དེ་ཡང་དགོས་མཁོའི་ཚད་གཞི་ཚུ་ཚང་དགོཔ་ཨིན་མས། ཏེ་སྒེར་སྡེ་ནང་ལཱ་འབད་མི་ཚུ་ཁྱིམ་ཐོབ་དགོ་པ་ཅིན་ཁོང་རའི་ཁྱིམ་ནང་འོང་འབབ་ཡོངས་བསྡོམས་འདི་དངུལ་ཀྲམ་16000ལས་དམའཝ་སྦེ་འོང་དགོཔ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་སྒེར་གྱི་མི་ངོམ་ཚུ་ལུ་ཁྱིམ་ཐོབ་ནིའི་ཐད་ལུ་དྭངས་གསལ་ཡོདཔ་སྦེ་བཟོ་ཐབས་ལུ་བྱ་རིམ་དང་ལྟ་རྟོག་གི་ལམ་ལུགས་ཚུ་སྒྲིང་སྒྲི་སྦེ་བཙུགས་ཏེ་ཡོད་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་གིས་ད་ལོག་ཅི་ལོག་ཅི་ར་ཏེ་གསུངམ་ཨིན་པས། ང་བཅས་སྒེར་སྡེ་ནང་ལཱ་ཕྱག་ཞུ་མི་འདི་ཚུ་ཏེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་པའི་གི་དང་པ་ཅིག་ལུ་ཏེ་དངུལ་ཕོགས་འབོར་ཆེ་ཏོག་ཏོ་སྦེ་མ་ཐོབ། གཉིས་པ་ལུ་ཏེ་སྡོད་ཁྱིམ་འདི་ཚུ་ཏེ་མ་ཐོབ་པའི་གི་དཀའ་ངལ་ཡོད་པའི་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་འདུག། དེ་ལུ་ཏེ་ང་བཅས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁ་ཐུག་ལས་དཀའ་ངལ་འདི་ག་ར་སེལ་མ་ཚུགསཔ་འདི་འབད་དེ་འབད་རུང་ར་ཏེ་ང་བཅས་ནཱ་རྒྱལ་ཁབ་ནང་ལུ་ཏེ་གཞུང་གི་ཁྱིམ་བདག་འཛིན་འབད་སྡོད་མི་ཅིག་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་གིས་ཨ་ཙི་ཙི་འབད་ཚུགས་ནི་མས་ཟེར་ཏེ་ད་དུས་ཅི་འབདཝ་ད་ལུ་ང་བཅས་ཁོང་མི་ངོམ་དྲུག་ལུ་ཏེ་ང་བཅས་ཀྱིས་དེ་སྦེ་ཆ་རོགས་འབད་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ཐིམ་ཕུག་ལུ་ར་གཞུང་གི་ཁྱིམ་གྱི་དོན་ལུ་ཞུ་ཡིག་བཙུགས་ཏེ་སྒུག་མི་1500དེ་ཅིག་ཡོདཔ་ད་དེ་གི་འོག་ལས་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་200ཡོདཔ་ཨིན་མས། ཏེ་ཐིམ་ཕུག་ལུ་གཞུང་གི་ཁྱིམ་ཁང་ཚན་1100དེ་ཅིག་འདུག། ད་རེས་ལས་འཛིན་དེ་གིས་ཐིམ་ཕུག་གི་དོན་ལུ་ཞུ་ཡིག་གསརཔ་ལེན་ནི་དེ་བཀག་བཞག་ནུག། ད་རུང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཡིག་ཚང་དེ་གིས་གཞུང་གི་ཁྱིམ་ནང་སྡོད་ཆོག་པའི་ལོ་ཚད་ཚང་ཡོད་མི་ཚུ་གི་སྟབས་བདེ་ཧིང་ལུ་བལྟ་སྟེ་ཡངས་ཆག་གི་གནད་དོན་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ད་རེས་ལྕང་སྦྱོང་སྤྱི་བདེ་ཁྱིམ་གྱི་ས་གོ་ནང་ལོ་10གྱི་ལོ་ཚད་ཚང་མི་མི་ངོམ་300མ་ལངམ་ཅིག་ཡོདཔ་ད་དེ་ནང་ལས་ཁོང་40དེ་ཐིམ་ཕུག་ལུ་ཁོང་རའི་གཞི་གནས་ཚུ་ཡོདཔ་ལས་གཞུང་གི་ཁྱིམ་ནང་ལས་ཡར་སོངམ་ཨིན་མས། ཏེ་ང་བཅས་ར་གི་མར་སྡོད་མི་འདི་ཚུ་ཏེ་ཁོང་ལུ་ཨ་ཙི་ཙི་དབང་པོ་སྐྱོན་ཅན་ཨ་ཙི་རེ་ད་སྟབས་མ་བདེཝ་ཡོད་པ་ཅིན་དེ་ལུ་ཡང་ང་བཅས་གོ་སྐབས་ཅིག་ཕུལ་སྦེ་ཁོང་ར་སྡོད་བཏུབ་སྡོད་ཆོགཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་ཨིན། ང་བཅས་ར་མར་སྡོད་མི་འདི་ཚུ་ལུ་ཏེ་ཁོང་ར་གི་ཕམ་བུ་གཞི་འདི་ཚུ་ལུ་ཏེ་ད་ཨ་ཙི་རེ་ད་དབང་པོ་ལུ་ཨ་ཙི་རེ་ཐོ་ཕོག་སྟེ་གི་སྦེ་ཡོད་པ་ཅིན་དེ་ང་བཅས་ཀྱིས་ཨ་ཙི་རེ་ཏེ་བལྟ་སྟེ་བྱིན་ནི་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ད་ཁོང་མར་སྡོད་མི་འདི་ཚུ་ལུ་ཏེ་ཕོ་རྐྱང་མོ་རྐྱང་སྦེ་ད་ར་ད་རྨགཔ་དང་ཨམ་སྲུ་གི་བར་ན་ལུ་ཏེ་ཡར་འདྲེན་འགྱོ་མི་འདི་ཚུ་ཏེ་ཨ་ལུ་ཁོང་ར་གི་ཨ་ལུ་འདི་ཚུ་སློབ་གྲྭ་ནང་འགྱོ་མི་ཡོད་པ་ཅིན་དེ་ལུ་ཡང་ང་བཅས་ཀྱིས་ཏེ་བལྟ་སྟེ་གི་སྦེ་བྱིན་ནི་ཨིན་ཟེར་ཞུ་ནི་ཨིན། ཏེ་མཇུག་མཇུག་འདི་ར་ཏེ་ཁོང་ར་མར་བཞུགས་མི་འདི་ཚུ་ད་དགོངསམ་ཞུ་ནི་གི་དོན་ལས་གཞུང་གི་གཡོག་ནང་ལས་དགོངསམ་ཞུ་ནི་གི་དོན་ལས་ཏེ་ལོ་ངོ་གཉིས་ལས་ཏེ་ཉུངམ་སྦེ་ཡོད་པ་ཅིན་ཁོང་གི་སྟབས་བདེ་སྡུག་ལུ་བལྟ་སྟེ་གི་སྦེ་ང་བཅས་ཀྱིས་ཁོང་ཡང་ཐོན་འགྱོ་མ་དགོཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་ཨིན་ལགས། ལས་འཛིན་གྱིས་ཡངས་ཆག་གི་གནད་དོན་ཚུ་ངོས་ལེན་འབད་མི་དང་བསྟུན་སྒེར་སྡེ་ནང་ལཱ་འབད་མི་ཚུ་གཞུང་གི་ཁྱིམ་ཐོབ་ཚུགས་ཚུགས་ཧེང་སྐལ་ར་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཡུལ་རོང་རྒེད་འོག་གི་ཁང་མ་སྤྱི་འོག་ནང་སྲུང་བའི་ཡན་ལག་ལྟེ་བ་འདི་ལོག་སྒོ་ཕྱེ་ཡོདཔ་ལས་ཏེ་ས་གནས་འདི་ཁར་སྡོད་མི་ཚུ་ལུ་ཕན་ཐོགས་ཏེ་འདུག། ཏེ་ན་ཧིང་སྨན་ཁང་འདི་ནང་གསོ་བའི་ལས་རོགསཔ་མ་ལངམ་པར་གནས་སྐབས་ཅིག་གི་རིང་སྒོ་བསྡམས་བཞག་དགོཔ་ཐོན་ཡོདཔ་ལས་མི་སེར་ཚུ་ལུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་ནི་ལུ་ལཱ་ཁག་བཏང་ཡོདཔ་ཨིན་མས། ཁང་མ་སྟོད་ལུ་ཨིན་མི་ལུང་བསྟན་འདི་ཁྲག་ཤུགས་ཀྱི་ནད་གཞི་ཡོད་མི་ཅིག་ཨིནམ་ལས་ཁོ་ར་གསོ་བའི་ཡན་ལག་ལྟེ་བ་འདི་ནང་ཞིབ་དཔྱད་ཀྱི་དོན་ལུ་དང་ཁྲག་ཤུགས་ཀྱི་སྨན་བཟོ་སོངམ་ལས་སྨན་ལེན་པར་འོང་ཡོདཔ་ཨིན་མས། ཁོ་གིས་སླབ་མི་ནང་གཡུས་ཚན་འདི་གི་མི་ཚུ་གིས་ཞུ་བ་འབདཝ་བཞིན་དུ་རྫོང་ཁག་གི་སྨན་ཁང་གིས་ཡང་གསོ་བའི་ལས་རོགསཔ་ཅིག་བཏང་སྟེ་ཞབས་ཏོག་ཚུ་དུས་ཚོད་ཁར་འཕྲོ་མཐུད་དེ་ར་ཐོབ་དོ་ཡོདཔ་ལས་སེམས་དགའ་སྟེ་ཡོད་ཟེར་བཤད་ཅི། གསོ་བའི་ལས་རོགསཔ་འདི་ཡང་ཧེ་མ་ཕྱི་མོང་རྒེད་འོག་ཉ་སྐར་སྤྱི་འོག་སྨན་ཁང་གི་ལཱ་འབད་མི་འདི་ཨིན་མས། ཏེ་ཉ་སྐར་སྤྱི་འོག་འདི་ཁང་མ་སྤྱི་འོག་དང་ཕྱདཔ་ད་མི་རློབས་ཉུང་སུ་ཅིག་ལས་མེདཔ་ལས་གསོ་བའི་ལས་རོགསཔ་འདི་ཧེ་མའི་ཟླཝ་འགོ་བཙུགས་ཁམས་ཅིག་ཁ་ལས་ཁང་མ་གསོ་བའི་ཡན་ལག་ལྟེ་བ་ནང་བཏང་ཡོདཔ་ཨིན་མས། ཉ་སྐར་ལུ་སྡོད་མི་ཚུ་ཨིན་པ་ཅིན་གསོ་བའི་ཞབས་ཏོག་གི་དོན་ལུ་ཀི་ལོ་མི་ཊར་50དེ་ཅིག་གི་ས་ཁར་གདུང་མི་རྒེད་འོག་གི་མི་ཀུ་རི་གསོ་བའི་ཡན་ལག་ལྟེ་བ་ནང་འགྱོ་དགོ་ནི་ཨིན་མས། གསོ་བའི་ཞབས་ཏོག་ལོག་འཕྲོ་མཐུད་དེ་ར་ཐོབ་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཏེ་ང་བཅས་སྨན་མ་ཆད་པར་ར་བཟའ་དགོཔ་ལས་སྨན་འདི་ཚུ་ལེན་པར་ལམ་ཐག་རིངམོ་འགྱོ་མ་དགོ་པར་ནཱ་ལས་ར་ཐོབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་འབད་ཚུགས་པས། ལུང་བསྟན་བཟུམ་སྦེ་ར་གཞན་མི་ནདཔ་ཚུ་གིས་ཡང་སྨན་ཁང་འདི་ནང་གསོ་བའི་ལས་རོགསཔ་བཏང་མི་ལུ་དགའ་ཚོར་ཡོདཔ་སྦེ་བཤད་ཅི། གསོ་བའི་ལས་རོགསཔ་ཅིག་ནཱ་ལུ་བཏང་ཡོདཔ་ལས་ང་བཅས་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་སྨན་ཁང་འདི་སྒོ་བསྡམས་བཞག་པའི་ཤུལ་ལུ་སྨན་བཅོས་ཚུ་དུས་ཚོད་ཁར་ཐོབ་ནི་ལཱ་ཁག་བཏང་ཡི། ཨིན་རུང་ད་རེས་ང་བཅས་ཚུ་གསོ་བའི་ཞབས་ཏོག་གི་དོན་ལུ་ལམ་ཐག་རིངམོ་འགྱོ་མ་དགོ་པར་སེམས་དགའ་ཡི། ང་བཅས་ཚུ་སྨན་བཅོས་ཀྱི་དོན་ལུ་སྨན་ཁང་སོ་སོ་ནང་འགྱོ་དགོཔ་ཐོན་རུང་སྐྱེལ་འདྲེན་གྱི་ཚ་གྱང་ལང་དགོཔ་མེད། ཏེ་གསོ་བའི་ལས་རོགསཔ་འདི་གིས་ག་ར་ཆ་རོགས་འབད་བྱིནམ་ལས་ང་བཅས་ལུ་ཕན་ཐོགས་པས། ན་ཧིང་ལོ་ཕྱེད་དེ་ཅིག་ར་ཁང་མ་ལུ་སྡོད་མི་ཚུ་ནཝ་ཚཝ་རེ་བྱུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ཡུལ་རོང་གཞི་རྟེན་སྨན་ཁང་དང་ཡང་ཅིན་པདྨ་དགའ་ཚལ་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ནི་ཡོདཔ་ལས་ལཱ་ཁག་བཏང་ཡོདཔ་སྦེ་བཤད་ཅི། ན་ཧིང་ཟླཝ་དྲུག་དེ་ཅིག་གི་རིང་ང་བཅས་ལུ་དཀའ་ངལ་ལེ་ཤ་ཅིག་ར་ཐོན་ཡི། ཏེ་ནདཔ་ཚུ་སྨན་ཁང་ནང་བསྐྱལ་ནིའི་དོན་ལུ་ལམ་ཐག་རིངམོ་འགྱོ་དགོཔ་ཐོནམ་ལས་ལམ་བདའ་སྟེ་སྲོག་ལུ་རྐྱེན་མི་ཕོག་ག་མནོ་ཚ་གྱང་ལང་སྟེ་ར་སྡོད་དགོ། པདྨ་དགའ་ཚལ་ལུ་འགྱོ་ནིའི་དོན་ལུ་ཟད་འགྲོ་དངུལ་ཀྲམ་3000དང་ཡུལ་རོང་ལུ་འགྱོཝ་ད་2000རེ་སླབ་ཨིན། ཏེ་ནདཔ་ཚུ་འཚུབ་དྲགས་སྦེ་ཡོདཔ་ད་ཧེང་སྐལ་ར་ནང་དོག་ཁག་ཁ་ཨིན། ཨིན་རུང་ད་རེས་གསོ་བའི་ལས་རོགསཔ་ཅིག་ཡོདཔ་ལས་ང་བཅས་ལུ་སྟབས་བདེ་ཏོག་ཏོ་ཡར་སོ་ཡི། ད་རེས་སྨན་ཁང་ཆུང་བ་དེ་གིས་ཁང་མ་སྤྱི་འོག་གི་ཁྱིམ་གུང་པ་100ལྷགཔ་ཅིག་གི་མི་500དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་སྐྱེ་ལྡན་ནས་དང་ཚོགས་སྡེ་གིས་Mountains to Mangroves ཟེར་མི་ལས་རིམ་དང་འབྲེལ་ཏེ་རྫོང་ཁག་11ནང་ཤིང་འབུམ་གཉིས་དེ་ཅིག་བཙུགས་ནུག། ཏེ་ན་ཧིང་ལས་འགོ་བཙུགས་ཏེ་ཡོད་མི་ལས་རིམ་འདི་གིས་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ནི་གི་རྩིས་རྐྱབ་དོ་ཡོདཔ་ཨིན་མས། Mountains to Mangroves ཟེར་མི་ལས་རིམ་དང་འབྲེལ་རྫོང་ཁག་11ནང་གི་མི་སེར་ཚུ་གིས་ཤིང་འབྲས་ཀྱི་ཤིང་72,000དང་གོང་མཐོ་བའི་ཤིང་ཆས་ཀྱི་ཤིང་འབུམ་གཅིག་དང་སྟོང་ཕྲག་21ལྷགཔ་ཅིག་བཙུགས་ནུག། ཏེ་ལས་རིམ་འདི་ནང་མི་སྡེའི་ཁ་ཐུག་ལས་གྲལ་ཁར་གཏོགས་བཅུག་ནིའི་དོན་ལུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མི་སེར་ཚུ་ལུ་ཤིང་གི་ལྕངམ་ཚུ་ཁོང་ར་གིས་ཞུ་བ་འབད་མི་དང་འཁྲིལ་ཏེ་ཏི་རུ་སྤྲོད་མ་དགོཔ་སྦེ་བྱིན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ཚ་དྲོད་ལྡན་པའི་ས་གནས་ནང་གི་མི་སེར་ཚུ་གིས་ཤིང་འབྲས་ཀྱི་ལྕངམ་ཨེ་པཱལ་དང་ཨ་འབྲས་སྟར་གོ་དང་ཀི་ཝི་དེ་ལས་ཁམ་ཚུ་འཚོལ་དོ་ཡོད་རུང་ཚ་དྲོད་ཡོད་སའི་མི་སེར་ཚུ་གིས་རྡོག་མ་དང་ཀོ་ཕི་དེ་ལས་ཚལ་ལུའི་ཤིང་ཚུ་མཁོ་འདོད་བསྐྱེདཔ་མས་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་རྫོང་ཁག་17ནང་ལས་རྫོང་ཁག་ཚོགས་འདུའི་ཁྲི་འཛིན་དང་རྒཔོ་ཚུ་དེ་ལས་སོ་ནམ་དང་སྒོ་ནོར་འགོ་དཔོན་ཚུ་བརྩིས་ཏེ་མི་500དེ་ཅིག་དང་གྲོས་བསྟུན་ཚུ་འགོ་འདྲེན་འཐབ་ནུག། ཏེ་གྲོས་བསྟུན་ཞལ་འཛོམས་མཇུག་འདི་ར་གཟའ་ལྷག་པའི་ཚེ་བུམ་ཐང་ལུ་སྦེ་ཚོགས་ནི་ཨིནམ་ད་དེ་ནང་བུམ་ཐང་དང་གཞལམ་སྒང་དེ་ལས་ཀྲོང་གསར་རྫོང་ཁག་གི་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ང་བཅས་ར་གི་ཤིང་འབྲས་འདི་ཚུ་ཚོང་འབྲེལ་འཐབ་སྦེ་ཏེ་འདི་ནང་ལུ་ཁོང་ལུ་འོང་འབབ་ཐེབས་ཅིག་ཐོབ་ཚུགས་ནི་གི་གོ་སྐབས་ཨིན། ཏེ་འདི་གིས་མ་ཚད་པར་ང་བཅས་ར་གི་ད་གཡུས་སྒོ་ནང་ལས་ཕར་ཏེ་ས་བཅད་ས་སྐམ་གཞི་འདི་ཚུ་སྨོ་ལགས་ས་བཅད་མ་འབད་བར་བཞག། ཏེ་འདི་ནང་ལུ་ང་བཅས་ར་གི་སླབ་བཟུམ་སྦེ་ད་ཅི་ཆུ་དང་ཏེ་འདི་ནང་ལས་ནགས་ཚལ་ལས་ཕན་ཐབས་ལེ་ཤ་ཐོབ་མི་འདི་ཚུ་ག་ར་མར་འགྱོ་དོ་མར་ཉམས་འགྱོ་དོ་བ་ལགས། ཏེ་འདི་ཚུ་ག་ར་ང་བཅས་ཀྱིས་ལེགས་བཅོས་འབད་དེ་ལས་འཐུང་ཆུ་འབད་རུང་ཡང་མ་ལང་ལངམ་སྦེ་ཐོན་ནི་གི་ཡུན་བརྟན་སྦེ་ང་བཅས་ར་གིས་ལོངས་སྤྱོད་ཚུགས་ནི་གི་ཏེ་མ་འོངས་པ་ནང་ལུ་ཨ་ནི་ལུ་དམིགས་ཏེ་གིས་སྦེ་དེ་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན་ལགས། ལས་རིམ་དེ་ལས་བརྟེན་གནམ་གཤིས་འགྱུར་བའི་དཀའ་ངལ་ཚུ་སེལ་ནི་དང་སྐྱེ་ལྡན་གནས་སྟངས་ཚུ་ལོག་སྟེ་སོར་ཆུད་འབད་ཚུགས་པའི་རེ་བ་ཡོདཔ་ཨིན་མས། ང་བཅས་ར་གི་ཏེ་ཆུ་འབབ་ཀྱི་ས་གནས་འདི་ཚུ་ང་བཅས་ར་ནཱ་འབྲུག་ལུ་ཏེ་མར་ཉམས་འགྱོ་ཡོད་མི་ཚུ་ག་ར་ལེགས་བཅོས་འབད་ནི་དང་ཏེ་དེ་གིས་མ་དོ་བར་ཏེ་ང་བཅས་ར་གི་ཤིང་དང་ནགས་ཤིང་གི་རིགས་དང་དེ་ལས་ང་བཅས་ར་ཐོན་ཁུངས་ཡོད་པའི་གི་ཤིང་འབྲས་ཀྱི་ཤིང་རིགས་དང་དེ་ལས་ང་བཅས་ར་ཤིང་ཆས་ཀྱི་ཤིང་འདི་ཚུ་ཏེ་མ་བཏུབ་བཏུབ་སྦེ་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་ལོངས་སྤྱོད་འབད་ནི་གི་དོན་ལས་ཏེ་དེ་བཟུམ་གྱི་ལས་འགུལ་བརྩམས་བརྩམསཔ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་དུས་ཅི་ཤིང་ས་ཡ་གཉིས་བཙུགས་ཚུགས་པའི་རྩིས་རྐྱབ་སྟེ་ཡོདཔ་ཨིན་མས། ལས་རིམ་དེ་གི་དོན་ལུ་Conservation International ཟེར་མི་མཐའ་འཁོར་གྱི་ལས་སྡེ་དེ་གིས་ད་ལྟོ་ཚུན་ཚོད་ཡུ་ཨེསི་ཌོ་ལར་འབུམ་གཉིས་དང་སྟོང་ཕྲག་40བྱིན་ཡོདཔ་ཨིན་མས། ཏེ་ལས་སྡེ་དེ་གིས་ལས་འགུལ་དེ་ལུ་ཡུ་ཨེསི་ཌོ་ལར་ས་ཡ་གཉིས་དང་འབུམ་གསུམ་བྱིན་ནི་སྦེ་ཁ་གསལ་ཏེ་འདུག། ད་རུང་ལས་འགུལ་དེ་ནང་འབྲུག་གཞི་ཚོགས་ཀྱིས་ཡང་འགན་ཁུར་སྦོམ་སྦེ་འབག་དོ་ཡོདཔ་ཨིན་མས། ད་རེས་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མི་སེར་ཚུ་ལུ་ཁོང་རའི་ཐོན་སྐྱེད་ཚུ་རུབ་སྟེ་བཙོང་ནི་གི་འཆར་གཞི་མེད་རུང་འགོ་དཔོན་ཚུ་གིས་སླབ་མི་ནང་ཤུལ་ལས་མི་སེར་ཚུ་ལུ་ཆ་རོགས་ག་དེ་སྦེ་འབད་ཚུགས་ནི་ཨིན་ན་གི་ཐབས་ལམ་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་དང་ཏེ་ལུས་སྦྱོང་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཧཱ་རྫོང་ཁག་བདག་སྐྱོང་གིས་ད་རེས་གྱངས་ཁ་ནང་སློབ་གྲྭ་ཆུང་བ་ལས་ཏེ་ཧཱ་རྫོང་ཁག་གི་རྐང་རྩེད་ཐང་ནང་ཚུན་ཚོད་ཀི་ལོ་མི་ཊར་12ལམ་འགྲུལ་འབད་ནིའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་མི་300ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཏེ་དེ་ལས་དངུལ་ཀྲམ་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་བསྡུ་ཚུགས་ནུག། མ་དངུལ་ཚུ་ཡང་ཧཱ་ཁྲོམ་ཁ་ལས་དང་ཏེ་ཡིག་ཚང་ཁག་དེ་ལས་སྒེར་གྱི་མི་ངོམ་ཚུ་ལས་བསྡུ་ཡོདཔ་ཨིན་མས། ཏེ་མ་དངུལ་འདི་ད་རེས་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ད་ཏེ་མགྱོགས་པ་ར་འབྲུག་གསོ་བའི་བློ་གཏད་མ་དངུལ་ལུ་བཏང་ནི་ཨིན་མས། ཞི་གཡོགཔ་ཚུ་གི་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཐིམ་ཕུག་ལུ་སྦེ་བང་རྒྱུག་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་ལས་རིམ་འདི་Healthy Body Healthy Mind ཟེར་བའི་བརྗོད་དོན་གུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་བང་རྒྱུག་མི་500ལྷགཔ་ཅིག་འོང་ནུག། བང་རྒྱུག་གི་ལས་རིམ་འདི་ཐིམ་ཕུག་དང་བཀྲ་ཤིས་སྒང་དེ་ལས་ཆུ་ཁ་དང་བུམ་ཐང་ལུ་ཡང་འགོ་འདྲེན་འཐབ་ནུག། ད་རེས་ཀྱི་བང་རྒྱུག་འདི་ང་བཅས་ཞི་གཡོག་ལྷན་ཚོགས་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ད་རེས་ངན་ལྷད་བཀག་སྡོམ་གྱི་ཉིནམ་བརྟན་ཚུགསཔ་འབད་ནི་གི་དོན་ལས་ནེམ་འབད་འབདཝ་ཨིན། ཏེ་ད་ང་བཅས་ཞི་གཡོགཔ་གིས་དེ་ནང་ལུ་ག་ཅི་སྦེ་བཅའ་མར་གཏོགས་དགོཔ་སྨོ་ཟེར་བ་ཅིན་ཏེ་ངན་ལྷད་ཟེར་མི་འདི་ཧེ་མ་རྒྱལ་ཁབ་ནང་ལུ་མི་ག་ར་གིས་དཔེ་ལྟ་ས་དང་ཆ་བཞག་ས་ཅིག་ཨིནམ་ལས་འབད་ནི་དེ་གིས་སྦེ་ཏེ་དཔེ་བཟངམ་སྟོན་ནི་འདི་ང་བཅས་ལུ་འགན་ཁུར་ཕོག་སྟེ་ཡོད་ནི་དེ་གིས་སྦེ་ད་རེས་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་འདི་དེ་སྦེ་སྒྲིག་སྒྲིགཔ་ཨིན་ཟེར་ཞུ་ནི་ཨིན་ལགས། ད་རེས་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་གཉིས་ཀྱི་ཁ་ཐུག་ལས་མཉམ་འབྲེལ་གྱི་ཐོག་ཁ་ལས་འབད་དེ་གིས་ཏེ་ང་བཅས་ར་བང་རྒྱུག་གི་ལས་རིམ་ཅིག་འཐབ་མི་འདི་ཡང་ན་ཧིང་ལས་འགོ་བཙུགས་ཏེ་གིས་ང་བཅས་ར་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་འབད་བ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ ལས་སྣ་མང་རབས་ཅིག་ཡོད་པའི་གི་ལ་ཁ་ལས་ཏེ་ལས་རིམ་ཅིག་ཨ་ནི་ཨིན་ཟེར་ཞུ་ནི། འབྲུག་རྒྱུག་འགྲོ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནིའི་དོན་ལུ་རྒྱལ་ཡོངས་ཀྱི་རྒྱུག་འགྲོ་རྩེད་འགྲན་པ་གསརཔ་ཚུ་གདམ་ཁ་རྐྱབ་ནི་ཨིན་མས། དེ་གི་དོན་ལུ་ཇ་པཱན་གྱི་རྒྱུག་འགྲོ་རྩེད་མི་དག་པ་ཅིག་གིས་ཏེ་འབྲུག་གི་རྒྱུག་འགྲོ་རྩེད་མི་བཞི་གདམ་ཁ་རྐྱབ་ནི་གི་དོན་ལས་ཐིམ་ཕུག་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་འདི་ནང་རྒྱུག་འགྲོ་འགོ་དང་པ་རྩེད་མི་དང་ཉམས་མྱོང་ཡོད་མི་ག་ར་གིས་རིག་རྩལ་ཡར་དྲག་བཏང་ཚུགས་པའི་རྩིས་རྐྱབ་ཨིན་མས། སྦྱོང་བརྡར་ལས་རིམ་འདི་ནང་ཐིམ་ཕུག་གི་སློབ་གྲྭ་ཁག་དང་དགེ་ལེགས་ཕུག་རྒྱུག་འགྲོ་སྡེ་ཚན་ལས་ན་གཞོན་རྩེད་འགྲན་པ་21གིས་གྲལ་ཁར་གཏོགས་པའི་བསྒང་ར་འདུག། ང་རའི་ཧོ་ཏེལ་འབད་བ་ཅིན་ང་ར་དོ་རུང་ནེགསིཊ་ཊོར་ན་མེནཊ་ནང་ལུ་ཨོ་པོར་ཅུ་ནི་ཊི་ཐོབ་ནི་གི་འདུག་ཟེར་ཞུ་ནི་ཨིན། ང་ར་ནཱ་ཊེ་ནིང་ནང་དེ་སྦེ་སེན་སེ་གསརཔ་འདི་ཚུ་འོང་། དེ་ལས་ང་བཅས་ལུ་ནིའུ་ཊེཀ་ནིཀ་འདི་ཚུ་སྟོན། དེ་ལས་ང་བཅས་ར་གིས་ལྷབ་སྦེ་དེ་ལས་རང་གི་དོན་ལུ་སེལཕ་ཌི་ཕེནསི་དང་རང་གི་ཧེལཐ་གི་དོན་ལུ་ལེགས་ཤོམ་འདུག་ཟེར་ཞུ་ནི་ཨིན། གྲལ་ཁར་གཏོགས་མི་ཚུ་གིས་ཉིནམ་རེ་ལུ་སྦྱོང་བརྡར་ཚར་གཉིས་གཉིས་རེ་འབདཝ་ཨིན་མས། ཏེ་ལས་རིམ་འདི་ནང་རྒྱུག་འགྲོ་གི་རིག་རྩལ་གསརཔ་ཚུ་སྟོན་པ་གིས་མ་ཚད་སེམས་ཁམས་འཕྲོད་བསྟེན་ཡར་དྲག་བཏང་ཐབས་ཀྱི་སྦྱོང་བརྡར་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། We do physical training as well, but we more focusing. ང་བཅས་ཀྱིས་ཕྱིའི་གཟུགས་ཁམས་ཀྱི་སྦྱོང་བརྡར་དང་གཅིག་ཁར་སེམས་ཁམས་ཀྱི་སྦྱོང་བརྡར་ཡང་བྱིན་ཏེ་ཁོང་ཆ་ཁྱབ་རྩེད་འགྲན་འབད་བའི་སྐབས་ཕན་ཐོགས་ཚུགསཔ་སྦེ་བཟོ་ནི་དཔའ་བཅམ་དོ། ད་རུང་ཤུལ་ལས་འགྲན་བསྡུར་ཚུ་ནང་དོ་འགྲན་འབད་ཚརཝ་ད་ག་ཅི་ར་འབད་དགོཔ་འདུག་ག་གི་བསམ་འཆར་ཚུ་བསྡུ་སྒྲིག་འབད་ནི་ཨིན། So we participate some tournament. What we did have some make a feedback. ཕི་ཟི་ཀ་ལི་ཡང་ང་བཅས་འབད་ནི་ལགས། ཊེ་ནིང་འདི་ཕི་ཟི་ཀ་ལི་འབད་ཨ་ནི་འབདཝ་ད་ཨ་ལུ་ཅིག་ཕི་ཟི་ཀ་ལི་ཡང་གནམ་མེད་ས་མེད་ས་དྲག་འགྱོ་འགྱོ་ཡི་ལགས། ཆུང་ཀུ་སྒང་ལས་ར་ལགས། ཏེ་ལ་ལུ་ཅིག་ད་ལྟོ་ཨེཇ་6, 7ཨ་ནི་བཟུམ་ཡོད་ལགས། སི་ཊིལ་ཁོང་འདི་ཚུ་ཡང་གནམ་མེད་ས་མེད་ཨ་ནི་ཁེ་ཀུ་ད་ཨ་ཙི་ཙི་སྒྲིང་སྒྲིང་སྦེ་ཡོད་ལགས། རོགས་དང་ཕྱདཔ་ད་ལགས། སི་པོརཊསི་སོ་སོ་རྩེད་མི་འདི་ཚུ་ཡང་ལགས་རྩེད་མི་ཚུ་དང་ཕྱདཔ་ད་ཨ་ཙི་དྲག་དོ་ལགས། ཌིསི་པི་ལིན་དང་འཁྲིལ་ཨ་ནི་བཟུམ་འབད་རུང་ར་ལགས། They're super eager to learn. So when we teach some techniques, ཁོང་ཆ་ཁྱབ་རྒྱུག་འགྲོའི་རིག་རྩལ་ཚུ་ལྷབ་ནི་གནམ་མེད་ས་མེད་ས་ལང་སྟེ་འདུག། ཏེ་ང་བཅས་ཀྱིས་སྟོན་བྱིན་མི་ཚུ་ཡང་མགྱོགས་པ་ར་སྦྱང་ཚུགས་པས། And they really have the drive to become better at judo. སྦྱོང་བརྡར་དང་འབྲེལ་ཇ་པཱན་གྱི་རྒྱུག་འགྲོ་རྩེད་མི་གསུམ་གྱིས་གྲལ་ཁར་གཏོགས་མི་ཚུ་ལུ་རྒྱལ་སྤྱིའི་རྒྱུག་འགྲོ་ཚོགས་པའི་འགྲན་བསྡུར་གྱི་སྒྲིག་གཞི་བསྐྱར་ཞིབ་འབད་ཡོད་མི་གི་སྐོར་ལས་ཡང་བཤད་བྱིན་ནུག། དེ་ཤུལ་ལས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནིའི་དོན་ལས་བུཚ་དང་བུམོ་གཉིས་གཉིས་རེ་གདམ་ཁ་རྐྱབ་ནི་ཨིན་མས། དེ་ལས་གདམ་ཁ་རྐྱབ་ཡོད་མི་རྩེད་འགྲན་པ་ཚུ་ད་རུང་ར་སྦྱོང་བརྡར་ཚུ་འཕྲོ་མཐུད་དེ་ར་འབད་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཐིམ་ཕུག་སྤ་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཚར་ཏེ་ཡོད་མི་དེ་གུ་གསལ་ཏོག་བཀལ་བའི་རྟེན་འབྲེལ་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་གཞུང་གིས་ཁྱིམ་ཚུ་བྱིན་ནི་འགོ་བཙུགས་ནུག། འབྲུག་སྐྱེ་ལྡན་ནས་དང་ཚོགས་སྡེ་གིས་Mountains to Mangroves ཟེར་མི་ལས་རིམ་དང་འབྲེལ་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་བྱང་ཤར་གྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་སི་པེར་སི་ཊམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་procurement@bt.bt དང་ཡང་ཅིན་17862317དེ་ལས་17112449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་བཅུ་གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23་རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་གསོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་སྦྱར་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་སྦྱར་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་སྦྱར་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་པ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། གལ་ཏེ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་དེ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གིས་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གིས་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་དོ་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུ་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་མནོ་བསམ་མིན་ནུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཀྱི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་མས་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོ་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོ་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིན་ན་སྦེ་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་ཡིག་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་འབད་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེད་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན། མ་གཞི་ནཱ་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐའ་ཐུག་ཡང་རྒྱལཔོ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་འདི་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་འདི་གིས་འདི་ཚུ་ཡང་རྒྱལཔོ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ལྟ་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན་ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། འདི་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ཏེ་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ད་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཨིན་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་ག་རུང་ཅོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་ནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ཏེ་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་བཞགཔ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་བཞགཔ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བས་པ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་བསྒྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་ གོ་རིམ་ཅིག་འདུག་པ་ལགས། ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལགས། ལོ་ཆེན་བེེ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར་ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར་ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཕྱག་ནང་ཆེན་འདི་ཨིན་ལགས། ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ་ལོ་ཙཱ་བ་བེེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ལགས། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ལགས། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོ་ཨིན། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན་པར་ཞིན་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕ་འདི་ཁོང་གིས་བསྒྱུར་ཞིན་ན་སྦེ་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་གུ་བཀལ་བཀལ་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མེན་པར་ཞིན་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་སྔ་གི་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་སྟེ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ད་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀ་རའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གིས་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུརཝ་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ལགས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གིས་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་ནང་འབད་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཤུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ཏེ་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ། ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུ་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་དགོ་པས་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་བཟོད་ཚུགས་ ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ནི་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར། དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནཱ་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་སྦེ་འབད་རུང་མ་གཞི་མི་གིས་འཚོལ་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེས་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ནི་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་ནི་མེད་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་རོགས་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལངམ་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་ཐག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རོགས་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་གཏན་གཏན་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས། དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁག་གོང་མའི་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་ཏེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན། མ་གཞི་ནཱ་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་གོང་མའི་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་ཏེ་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་གོང་མའི་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་འདི་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་གཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་འདི་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་དེ་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོང་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་ཡང་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་འབྱུངམ་ཨིན། མེ་ཊོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་འབྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་འབྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་འབྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཡོད་མི་གུ་གསལ་ཏོ་བཀོད་ནི་གི་རྟེན་འབྲེལ་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། འབྲུག་སྐྱེ་ལྡན་ནས་དང་ཚོགས་སྡེ་གིས་Mountain to Mangrove ཟེར་མི་ལས་རིམ་དང་འབྲེལ་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཞབས་དྲུང་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་ཚར་ཏེ་ཡོདཔ་ཨིན་མས། ཏེ་ད་རེས་ལྷ་ཁང་འདི་གུ་གསལ་ཏོ་བཀོད་ཡོདཔ་ད་རྟེན་འབྲེལ་འདི་ཁར་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། ཞབས་དྲུང་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་གཞེས་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་ན་ཧིང་སྤྱི་ཟླ་11པའི་ནང་གྲུབ་ཡོདཔ་ཨིན་མས། ཏེ་ཉམས་གསོའི་ལཱ་འདི་ཡང་ལྷ་ཁང་གི་བཟོ་བཀོད་ཚུ་སྒྲིང་སྒྲིང་བཟོ་ནི་དང་མཐིང་གཞི་གསོ་ནི་དེ་ལས་ལྡེབས་རིས་རྙིངམ་འདི་ཉམས་གསོ་ཕུལ་ནི་དང་ཡུ་བ་ཚུ་ལེགས་ཤོམ་སྦེ་སེལ་ནི་ལུ་གཙོ་བོ་བཏོན་ནུག། ལྷ་ཁང་ཉམས་གསོའི་ལཱ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་ཅེ་རི་ཊེ་བཱལ་ཊརསཊ་གིས་གནང་ཡོདཔ་ཨིན་མས། སྤང་རི་ཟམ་པ་ལྷ་ཁང་འདི་དུས་རབས་16པའི་ནང་བླམ་ངག་དབང་ཆོས་རྒྱལ་དང་ཁོ་གི་སྲས་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་ཡོདཔ་ད་དེ་སྒང་ལྷ་ཁང་གི་མཚན་ཡང་འབྲུག་ཕོ་བྲང་ཟེར་གསོལ་ནུག། ཤུལ་ལས་ཞབས་དྲུང་རིན་པོ་ཆེ་གིས་ས་གནས་དེ་ཁར་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོདཔ་ད་དེ་གིས་སྦེ་ལྷ་ཁང་འདི་གི་མཚན་ཡང་ཞབས་དྲུང་ལྷ་ཁང་ཟེར་དར་ཁྱབ་སོང་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་སྤྱི་ལོ་2003ལས་སྤང་རི་ཟམ་པ་ལུ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གཞི་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གི་ས་གོ་ནང་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ལྷོདཔ་ད་ཏེ་ད་རེས་ཁྲོམ་གྱི་སྦུག་ན་ར་ཟངས་མདོག་དཔལ་རི་གི་ས་གོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། ཏེ་ཉམས་བཅོས་ཀྱི་ལཱ་འདི་ཡང་གཙོ་བོ་ར་འགྲུལ་གྱི་སྦེ་ཏེ་རྐང་འགྲུལ་ཐོན་རྫས་ས་གོ་ཚུན་ཚོད་ལུ་མི་རྐྱངམ་ཅིག་འགྱོ་ཆོགཔ་སྦེ་བཟོ་ནི་གི་དོན་ལུ་ཨིནམ་མ་ཚད་ཏེ་ས་གོ་འདི་ཡང་རྒྱ་ཆེ་ཆེ་སྦེ་བཟོ་ནིའི་དོན་ལུ་ཨིན་མས། ད་རེས་འབད་དོ་ཡོད་མི་ཉམས་བཅོས་ཀྱི་ལཱ་འདི་ཡང་སྤྱི་ལོ་2017ལུ་ཁྲོམ་བཟོའི་འཆར་གཞི་ཅིག་བཟོ་ཡོད་མི་དང་འབྲེལ་བ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལཝ་ད་ཉམས་བཅོས་ཀྱི་ལཱ་འདི་རྐང་འགྲུལ་ཚུ་གི་དོན་ལུ་མཐུན་རྐྱེན་དང་གཞི་རྟེན་མཁོ་ཆས་ཡར་དྲག་བཏང་ནིའི་ལས་འགུལ་གོ་རིམ་དང་པ་ཨིན་ཟེར་བཤད་ཅི། ད་ལྟོ་ཨི་མི་ཌི་ཡེཊ་འདི་མེན་ཏེ་འབད་རུང་ཏེ་མ་འོངས་པ་ནང་འབད་བ་ཅིན་དེ་གིས་སྦེ་ང་བཅས་ཕེསི་ཝའིཛ་སྦེ་ལགས་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ནི་ང་བཅས་པེ་རེ་ཊི་ནའིཛ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་སྦེ་འབད་དགོ་མི་འདི་ག་ར་གིས་ད་ལྟོ་འདི་མི་ཤེས་འོང་ལགས། ཏེ་པེ་རེ་ཊི་ནའིཛ་འབདཝ་ད་ད་ཏེ་མ་འབདཝ་ད་ད་ང་བཅས་ཀྱིས་ཨ་ནི་ལགས་འོང་འབབ་འགྱོ་ནི་གི་དོན་ལས་ལགས་ང་བཅས་ཀྱིས་ད་ལྟོ་གི་དཔལ་འབྱོར་འདི་ཡར་དྲག་བཏང་དགོ་པ་ཅིན་འདི་མ་པ་ལས་ར་འདི་ཚུ་ང་བཅས་ད་ལྟོ་ལས་ར་ཆ་རྐྱེན་ལེགས་ཤོམ་སྦེ་བཅམ་ཞིནམ་ལས་མ་འོངས་པ་འདི་ལས་གྲ་སྒྲིག་འབད་ར་འབད་དགོ་ལགས། དེ་མེན་པ་ཅིན་ང་བཅས་ཀྱི་ཨ་མ་ཆུ་པྲོ་ཇེཀཊ་འདི་ཐོན་པའི་སྒང་ལས་ར་མཇུག་བསྡུ་སྒང་ལས་ལགས་ཏེ་ནཱ་གི་ང་བཅས་ཀོ་ཊའུན་ནང་འདི་འབད་བ་ཅིན་གནམ་མེད་ས་མེད་མི་འོང་ནི་མས། ད་རུང་ཁོ་གིས་སླབ་མིའི་ནང་ཉམས་བཅོས་ཀྱི་ལས་འགུལ་འདི་ནང་གློག་ཐག་ཚུ་སའི་འོག་ལས་བཙུགས་ནི་གི་མཐུན་རྐྱེན་ཚུ་ཡང་རྐྱབ་འོང་ཟེར་ཨིན་མས། ད་རེས་གློག་ཐག་ཚུ་ག་ར་ཀཝ་གུ་ལས་ཕར་སྤྲིང་ཡོད་མི་འདི་ད་རུང་ར་མི་བཞག་པས་ཟེར་ཨིནམ་ད་ཟངས་མདོག་དཔལ་རི་གི་ས་གོ་ནང་ལམ་ཚུ་རྩི་ནག་བཏང་སྟེ་སྦེ་མེན་པར་རྡོ་ཆས་མ་འདྲཝ་སྦེ་བཞིམ་ནི་ཟེར་བཤད་ཅི། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཉམས་བཅོས་ཀྱི་ལཱ་དེ་ལས་བརྟེན་མི་ཚུ་དང་དེ་གི་ནང་ལས་ཡང་ཚོང་ལཱ་འབད་མི་ཚུ་ལུ་ཐོ་ཕོག་མ་བཅུག་ནི་གི་དོན་ལས་ལཱ་ཚུ་ཚ་ངེས་སྟོན་དོ་ཟེར་ཨིན་མས། དེ་བཟུམ་མའི་ཉམས་བཅོས་ཀྱི་ལཱ་ལས་བརྟེན་གོ་ལེ་སྦེ་ས་གོ་དེ་ནང་ཚོང་ལཱ་ཚུ་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལས་འགུལ་དེ་ཡང་ཤུལ་མའི་ཟླ་མཇུག་ལུ་འབད་ཚར་བའི་རྩིས་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་ཏེ་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། ཏེ་ལས་འཛིན་དང་འཁྲིལཝ་ད་གཞུང་གི་ཁྱིམ་ཚུ་སྟོངམ་ཐོན་མི་དང་བསྟུན་ཏེ་སྒེར་སྡེ་ནང་ལུ་ལཱ་འབད་མི་ཚུ་ལུ་བྱིན་དོ་ཟེར་ཨིན་མས། ད་ལྟོ་ཚུན་ཚོད་ལས་འཛིན་འདི་གིས་ཞུ་ཡིག་1700ལྷགཔ་ཅིག་ལེན་ཏེ་ཡོདཔ་ད་ཏེ་དེ་ནང་སྒེར་སྡེ་ནང་ལུ་ལཱ་འབད་མི་30ལྷགཔ་ཅིག་ཡོདཔ་ཨིན་མས། ཏེ་ལས་འཛིན་འདི་གིས་གཞེས་ཧིང་སྤྱི་ཟླ་གཉིས་པའི་ནང་ལུ་ཏེ་གཞུང་གི་ཁྱིམ་གྱི་དོན་ལུ་མི་ག་ར་གིས་ཞུ་ཡིག་བཙུགས་ཆོགཔ་སྦེ་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་ཐིམ་ཕུག་ལུ་སྒེར་གྱི་ལས་སྡེ་ནང་ལཱ་འབད་མི་མི་དྲུག་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ནང་སྤོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་ཟླ་རིམ་གྱི་དངུལ་ཕོགས་འདི་དངུལ་ཀྲམ་སྟོང་ཕྲག་16ལས་དམའཝ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁྱིམ་ཚུ་སྟོངམ་ཐོནམ་ད་ར་དེ་ཚུ་སྒེར་སྡེ་ནང་ལཱ་འབད་མི་ཚུ་ལུ་ཐོབ་ཚུགསཔ་སྦེ་བཟོ་དོ་ཟེར་ཨིན་མས། ཁྱིམ་ཚུ་ཡང་ཞུ་ཡིག་བཙུགས་མི་གི་གོ་རིམ་དང་འཁྲིལ་ཏེ་བྱིན་དོ་ཡོདཔ་ད་དེ་ཡང་དགོས་མཁོའི་ཚད་གཞི་ཚུ་ཚང་དགོཔ་ཨིན་མས། ཏེ་སྒེར་སྡེ་ནང་ལཱ་འབད་མི་ཚུ་ཁྱིམ་ཐོབ་དགོ་པ་ཅིན་ཁོང་རའི་ཁྱིམ་ནང་འོང་འབབ་ཡོངས་བསྡོམས་འདི་དངུལ་ཀྲམ་སྟོང་ཕྲག་16ལས་དམའཝ་སྦེ་འོང་དགོཔ་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་སྒེར་གྱི་མི་ངོམ་ཚུ་ལུ་ཁྱིམ་ཐོབ་ནིའི་ཐད་ལུ་དྭངས་གསལ་ཡོདཔ་སྦེ་བཟོ་ཐབས་ལུ་བྱ་རིམ་དང་ལྟ་རྟོག་གི་ལམ་ལུགས་ཚུ་སྒྲིང་སྒྲིང་སྦེ་བཙུགས་ཏེ་ཡོད་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་གིས་ད་ལོག་ཅི་ལོག་ཅི་ར་ཏེ་གསུངམ་ཨིན་པས། ང་བཅས་སྒེར་སྡེ་ནང་ལཱ་ཕྱག་ཞུ་མི་འདི་ཚུ་ ཏེ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་པའི་གི་དང་པ་ཅིག་ལུ་ཏེ་དངུལ་ཕོགས་འབོར་ཆེ་ཏོག་ཏོ་སྦེ་མ་ཐོབ། གཉིས་པ་ལུ་ཏེ་སྡོད་ཁྱིམ་འདི་ཚུ་ཏེ་མ་ཐོབ་པའི་གི་དཀའ་ངལ་ཡོད་པའི་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་འདུག། དེ་ལུ་ཏེ་ང་བཅས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁ་ཐུག་ལས་དཀའ་ངལ་འདི་ག་ར་སེལ་མ་ཚུགསཔ་འདི་འབད་དེ་འབད་རུང་ར་ཏེ་ང་བཅས་ནཱ་རྒྱལ་ཁབ་ནང་ལུ་ཏེ་གཞུང་གི་ཁྱིམ་བདག་འཛིན་འབད་སྡོད་མི་ཅིག་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གིས་ཨ་ཙི་ཅིག་འབད་ཚུགས་ནི་མས་ཟེར་ཏེ་ད་དུས་ཅི་འབདཝ་ད་ལུ་ང་བཅས་ཁོང་མི་ངོམ་དྲུག་ལུ་ཏེ་ང་བཅས་ཀྱིས་དེ་སྦེ་ཆ་རོགས་འབད་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ཐིམ་ཕུག་ལུ་ར་གཞུང་གི་ཁྱིམ་གྱི་དོན་ལུ་ཞུ་ཡིག་བཙུགས་ཏེ་སྒུག་མི་1500་དེ་ཅིག་ཡོདཔ་ད་དེ་གི་འོག་ལས་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་200་ཡོདཔ་ཨིན་མས། ཏེ་ཐིམ་ཕུག་ལུ་གཞུང་གི་ཁྱིམ་ཁང་ཚན་1100་དེ་ཅིག་འདུག། ད་རེས་ལས་འཛིན་འདི་གིས་ཐིམ་ཕུག་གི་དོན་ལུ་ཞུ་ཡིག་གསརཔ་ལེན་ནི་འདི་བཀག་བཞག་ནུག། ད་རུང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཡིག་ཚང་འདི་གིས་གཞུང་གི་ཁྱིམ་ནང་སྡོད་ཆོག་པའི་ལོ་ཚད་ཚང་ཡོད་མི་ཚུ་གི་སྟབས་བདེ་ཧིང་ལུ་བལྟ་སྟེ་ཡངས་ཆག་གི་གནད་དོན་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ད་རེས་ལྕང་སྦྱིས་སྡོད་ཁྱིམ་གྱི་ས་གོ་ནང་ལོ་10་གྱི་ལོ་ཚད་ཚང་མི་མི་ངོམ་300་མ་ལངམ་ཅིག་ཡོདཔ་ད་དེ་ནང་ལས་ཁོང་40་འདི་ཐིམ་ཕུག་ལུ་ཁོང་རའི་གཞིས་གནས་ཚུ་ཡོདཔ་ལས་གཞུང་གི་ཁྱིམ་ནང་ལས་ཡར་སོངམ་ཨིན་མས། ཏེ་ང་བཅས་ར་གི་མར་སྡོད་མི་འདི་ཚུ་ཏེ་ཁོང་ལུ་ཨ་ཙི་ཅིག་དབང་པོ་སྐྱོན་ཅན་ཨ་ཙི་རེ་ད་སྟབས་མ་བདེཝ་ཡོད་པ་ཅིན་དེ་ལུ་ཡང་ང་བཅས་གོ་སྐབས་ཅིག་ཕུལ་སྦེ་ཁོང་ར་སྡོད་བཏུབ་སྡོད་ཆོགཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་སྦེ་ཨིན། ང་བཅས་ར་མར་སྡོད་མི་འདི་ཚུ་ལུ་ཏེ་ཁོང་ར་གི་ཕམ་བུ་གཞི་འདི་ཚུ་ལུ་ཏེ་ད་ཨ་ཙི་རེ་ད་དབང་པོ་ལུ་ཨ་ཙི་རེ་ཐོ་ཕོག་སྟེ་གི་སྦེ་ཡོད་པ་ཅིན་དེ་ཡང་ང་བཅས་ཀྱིས་ཨ་ཙི་རེ་ཏེ་བལྟ་སྟེ་བྱིན་ནི་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ད་ཁོང་མར་སྡོད་མི་འདི་ཚུ་ལུ་ཏེ་ཕོ་རྐྱང་མོ་རྐྱང་སྦེ་ད་ར་ད་རྨགཔ་དང་ཨམ་སྲུ་གི་བར་ན་ལུ་ཏེ་ཡར་འདྲེན་འགྱོ་མི་འདི་ཚུ་ཏེ་ཨ་ལུ་ཁོང་ར་གི་ཨ་ལུ་འདི་ཚུ་སློབ་གྲྭ་ནང་འགྱོ་མི་ཡོད་པ་ཅིན་དེ་ལུ་ཡང་ང་བཅས་ཀྱིས་ཏེ་བལྟ་སྟེ་གི་སྦེ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་མཇུག་མཇུག་འདི་ར་ཏེ་ཁོང་ར་མར་བཞུགས་མི་འདི་ཚུ་ད་དགོངསམ་ཞུ་ནི་གི་དོན་ལས་གཞུང་གི་གཡོག་ནང་ལས་དགོངསམ་ཞུ་ནི་གི་དོན་ལས་ཏེ་ལོ་ངོ་གཉིས་ལས་ཏེ་ཉུངམ་སྦེ་ཡོད་པ་ཅིན་ཁོང་གི་སྟབས་བདེ་སྡུག་ལུ་བལྟ་སྟེ་གི་སྦེ་ང་བཅས་ཀྱིས་ཁོང་ཡང་ཐོན་འགྱོ་མ་དགོཔ་སྦེ་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཡི་ཟེར་ཞུ་ནི་སྦེ་ཨིན་ལགས། ལས་འཛིན་གྱིས་ཡངས་ཆག་གི་གནད་དོན་ཚུ་ངོས་ལེན་འབད་མི་དང་བསྟུན་སྒེར་སྡེ་ནང་ལཱ་འབད་མི་ཚུ་གཞུང་གི་ཁྱིམ་ཐོབ་ཚུགས་ཚུགས་ཧེང་སྐལ་ར་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཡུལ་རོང་རྒེད་འོག་གི་ཁང་མ་སྤྱི་འོག་ནང་སྲུང་བའི་ཡན་ལག་ལྟེ་བ་འདི་ལོག་སྒོ་ཕྱེ་ཡོདཔ་ལས་ཏེ་ས་གནས་འདི་ཁར་སྡོད་མི་ཚུ་ལུ་ཕན་ཐོགས་ཏེ་འདུག། ཏེ་ན་ཧིང་སྨན་ཁང་འདི་ནང་གསོ་བའི་ལས་རོགསཔ་མ་ལངམ་པར་གནས་སྐབས་ཅིག་གི་རིང་སྒོ་བསྡམས་བཞག་དགོཔ་ཐོན་ཡོདཔ་ལས་མི་སེར་ཚུ་ལུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་ནི་ལུ་ལཱ་ཁག་བཏང་ཡོདཔ་ཨིན་མས། ཁང་མ་སྟོད་ལུ་ཨིན་མི་ལུང་བསྟན་འདི་ཁྲག་ཤུགས་ཀྱི་ནད་གཞི་ཡོད་མི་ཅིག་ཨིནམ་ལས་ཁོ་ར་གསོ་བའི་ཡན་ལག་ལྟེ་བ་འདི་ནང་ཞིབ་དཔྱད་ཀྱི་དོན་ལུ་དང་ཁྲག་ཤུགས་ཀྱི་སྨན་བཟོ་སོངམ་ལས་སྨན་ལེན་པར་འོང་ཡོདཔ་ཨིན་མས། ཁོ་གིས་སླབ་མི་ནང་གཡུས་ཚན་འདི་གི་མི་ཚུ་གིས་ཞུ་བ་འབདཝ་བཞིན་དུ་རྫོང་ཁག་གི་སྨན་ཁང་གིས་ཡང་གསོ་བའི་ལས་རོགསཔ་ཅིག་བཏང་སྟེ་ཞབས་ཏོག་ཚུ་དུས་ཚོད་ཁར་འཕྲོ་མཐུད་དེ་ར་ཐོབ་དོ་ཡོདཔ་ལས་སེམས་དགའ་སྟེ་ཡོད་ཟེར་བཤད་ཅི། གསོ་བའི་ལས་རོགསཔ་འདི་ཡང་ཧེ་མ་ཕྱི་མོ་རྒེད་འོག་ཉ་སྐར་སྤྱི་འོག་སྨན་ཁང་གི་ལཱ་འབད་མི་འདི་ཨིན་མས། ཏེ་ཉ་སྐར་སྤྱི་འོག་འདི་ཁང་མ་སྤྱི་འོག་དང་ཕྱདཔ་ད་མི་རློབས་ཉུང་སུ་ཅིག་ལས་མེདཔ་ལས་གསོ་བའི་ལས་རོགསཔ་འདི་ཧེ་མའི་ཟླཝ་འགོ་བཙུགས་ཁམས་ཅིག་ཁ་ལས་ཁང་མ་གསོ་བའི་ཡན་ལག་ལྟེ་བ་ནང་བཏང་ཡོདཔ་ཨིན་མས། ཉ་སྐར་ལུ་སྡོད་མི་ཚུ་ཨིན་པ་ཅིན་གསོ་བའི་ཞབས་ཏོག་གི་དོན་ལུ་ཀི་ལོ་མི་ཊར་50་དེ་ཅིག་གི་ས་ཁར་གདུང་མི་རྒེད་འོག་གི་མི་ཀུ་རི་གསོ་བའི་ཡན་ལག་ལྟེ་བ་ནང་འགྱོ་དགོ་ནི་ཨིན་མས། གསོ་བའི་ཞབས་ཏོག་ལོག་འཕྲོ་མཐུད་དེ་ར་ཐོབ་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཏེ་ང་བཅས་སྨན་མ་ཆད་པར་ར་བཟའ་དགོཔ་ལས་སྨན་འདི་ཚུ་ལེན་པར་ལམ་ཐག་རིངམོ་འགྱོ་མ་དགོ་པར་ནཱ་ལས་ར་ཐོབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་འབད་ཚུགས་པས། ལུང་བསྟན་བཟུམ་སྦེ་ར་གཞན་མི་ནདཔ་ཚུ་གིས་ཡང་སྨན་ཁང་འདི་ནང་གསོ་བའི་ལས་རོགསཔ་བཏང་མི་ལུ་དགའ་ཚོར་ཡོདཔ་སྦེ་བཤད་ཅི། གསོ་བའི་ལས་རོགསཔ་ཅིག་ནཱ་ལུ་བཏང་ཡོདཔ་ལས་ང་བཅས་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་སྨན་ཁང་འདི་སྒོ་བསྡམས་བཞག་པའི་ཤུལ་ལུ་སྨན་བཅོས་ཚུ་དུས་ཚོད་ཁར་ཐོབ་ནི་ལཱ་ཁག་བཏང་ཡི། ཨིན་རུང་ད་རེས་ང་བཅས་ཚུ་གསོ་བའི་ཞབས་ཏོག་གི་དོན་ལུ་ལམ་ཐག་རིངམོ་འགྱོ་མ་དགོ་པར་སེམས་དགའ་ཡི། ང་བཅས་ཚུ་སྨན་བཅོས་ཀྱི་དོན་ལུ་སྨན་ཁང་སོ་སོ་ནང་འགྱོ་དགོཔ་ཐོན་རུང་སྐྱེལ་འདྲེན་གྱི་ཚ་གྱང་ལང་དགོཔ་མེད། ཏེ་གསོ་བའི་ལས་རོགསཔ་འདི་གིས་ག་ར་ཆ་རོགས་འབད་བྱིནམ་ལས་ང་བཅས་ལུ་ཕན་ཐོགས་པས། ན་ཧིང་ལོ་ཕྱེད་དེ་ཅིག་ར་ཁང་མ་ལུ་སྡོད་མི་ཚུ་ནཝ་ཚཝ་རེ་བྱུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ཡུལ་རོང་གཞི་རྟེན་སྨན་ཁང་དང་ཡང་ཅིན་པདྨ་དགའ་ཚལ་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ནི་ཡོདཔ་ལས་ལཱ་ཁག་བཏང་ཡོདཔ་སྦེ་བཤད་ཅི། ན་ཧིང་ཟླཝ་དྲུག་དེ་ཅིག་གི་རིང་ང་བཅས་ལུ་དཀའ་ངལ་ལེ་ཤ་ཅིག་ར་ཐོན་ཡི། ཏེ་ནདཔ་ཚུ་སྨན་ཁང་ནང་བསྐྱོད་ནིའི་དོན་ལུ་ལམ་ཐག་རིངམོ་འགྱོ་དགོཔ་ཐོནམ་ལས་ལམ་བདའ་སྟེ་སྲོག་ལུ་རྐྱེན་མི་ཕོག་ག་མནོ་ཚ་གྱང་ལང་སྟེ་ར་སྡོད་དགོ། པདྨ་དགའ་ཚལ་ལུ་འགྱོ་ནིའི་དོན་ལུ་ཟད་འགྲོ་དངུལ་ཀྲམ་3000་དང་ཡུན་རིང་ལུ་འགྱོཝ་ད་2000་རེ་སླབ་ཨིན། ཏེ་ནདཔ་ཚུ་འཚུབ་དྲགས་སྦེ་ཡོདཔ་ད་ཧེང་སྐལ་ར་ནང་དོག་ཁག་ཁ་ཨིན། ཨིན་རུང་ད་རེས་གསོ་བའི་ལས་རོགསཔ་ཅིག་ཡོདཔ་ལས་ང་བཅས་ལུ་སྟབས་བདེ་ཏོག་ཏོ་ཡར་སོ་ཡི། ད་རེས་སྨན་ཁང་ཆུང་བ་དེ་གིས་ཁང་མ་སྤྱི་འོག་གི་ཁྱིམ་གུང་པ་100་ལྷགཔ་ཅིག་གི་མི་500་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་Mountains to Mangroves ཟེར་མི་ལས་རིམ་དང་འབྲེལ་ཏེ་རྫོང་ཁག་11་ནང་ཤིང་འབུམ་གཉིས་དེ་ཅིག་བཙུགས་ནུག། ཏེ་ན་ཧིང་ལས་འགོ་བཙུགས་ཏེ་ཡོད་མི་ལས་རིམ་འདི་གིས་སྤྱི་ལོ་2030་གི་ནང་འཁོད་ཤིང་ས་ཡ་10་བཙུགས་ནི་གི་རྩིས་རྐྱབ་དོ་ཡོདཔ་ཨིན་མས། Mountains to Mangroves ཟེར་མི་ལས་རིམ་དང་འབྲེལ་རྫོང་ཁག་11་ནང་གི་མི་སེར་ཚུ་གིས་ཤིང་འབྲས་ཀྱི་ཤིང་72000་དང་གོང་མཐོ་བའི་ཤིང་ཆས་ཀྱི་ཤིང་120,000་ལྷགཔ་ཅིག་བཙུགས་ནུག། ཏེ་ལས་རིམ་འདི་ནང་མི་སྡེའི་ཁ་ཐུག་ལས་གྲལ་ཁར་གཏོགས་བཅུག་ནིའི་དོན་ལུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མི་སེར་ཚུ་ལུ་ཤིང་གི་ལྕངམ་ཚུ་ཁོང་ར་གིས་ཞུ་བ་འབད་མི་དང་འཁྲིལ་ཏེ་ཏི་རུ་སྤྲོད་མ་དགོཔ་སྦེ་བྱིན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ཚ་དྲོད་ལྡན་པའི་ས་གནས་ནང་གི་མི་སེར་ཚུ་གིས་ཤིང་འབྲས་ཀྱི་ལྕངམ་ཨེ་པཱལ་དང་ཨ་འབྲས་སྟར་གོ་དང་ཀི་ཝི་དེ་ལས་ཁམ་ཚུ་འཚོལ་དོ་ཡོད་རུང་ཚ་དྲོད་ཡོད་སའི་མི་སེར་ཚུ་གིས་རྡོག་མ་དང་ཀོ་ཕི་དེ་ལས་ཚལ་ལུའི་ཤིང་ཚུ་མཁོ་འདོད་བསྐྱེདཔ་མས་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་རྫོང་ཁག་17་ནང་ལས་རྫོང་ཁག་ཚོགས་འདུའི་ཁྲི་འཛིན་དང་རྒཔོ་ཚུ་དེ་ལས་སོ་ནམ་དང་སྒོ་ནོར་འགོ་དཔོན་ཚུ་བརྩིས་ཏེ་མི་500་དེ་ཅིག་དང་གྲོས་བསྟུན་ཚུ་འགོ་འདྲེན་འཐབ་ནུག། ཏེ་གྲོས་བསྟུན་ཞལ་འཛོམས་མཇུག་འདི་ར་གཟའ་ལྷག་པའི་ཚེ་བུམ་ཐང་ལུ་སྦེ་ཚོགས་ནི་ཨིནམ་ད་དེ་ནང་བུམ་ཐང་དང་གཞལམ་སྒང་དེ་ལས་ཀྲོང་གསར་རྫོང་ཁག་གི་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ང་བཅས་ར་གི་ཤིང་འབྲས་འདི་ཚུ་ཚོང་འབྲེལ་འཐབ་སྦེ་ཏེ་འདི་ནང་ལུ་ཁོང་ལུ་འོང་འབབ་ཐེབས་ཅིག་ཐོབ་ཚུགས་ནི་གི་གོ་སྐབས་ཨིན། ཏེ་འདི་གིས་མ་ཚད་པར་ང་བཅས་ར་གི་ད་གཡུས་སྒོ་ནང་ལས་ཕར་ཏེ་ས་བཅད་ས་སྐམ་གཞི་འདི་ཚུ་སྨོ་ལགས་ས་བཅད་མ་འབད་བར་བཞག། ཏེ་འདི་ནང་ལུ་ང་བཅས་ར་གི་སླབ་བཟུམ་སྦེ་ད་ཅི་ཆུ་དང་ཏེ་འདི་ནང་ལས་ནགས་ཚལ་ལས་ཕན་ཐབས་ལེ་ཤ་ཐོབ་མི་འདི་ཚུ་ག་ར་མར་འགྱོ་དོ་མར་ཉམས་འགྱོ་དོ་བ་ལགས། ཏེ་འདི་ཚུ་ག་ར་ང་བཅས་ཀྱིས་ལེགས་བཅོས་འབད་དེ་ལས་འཐུང་ཆུ་འབད་རུང་ཡང་མ་ལང་ལངམ་སྦེ་ཐོན་ནི་གི་ཡུན་བརྟན་སྦེ་ང་བཅས་ར་གིས་ལོངས་སྤྱོད་ཚུགས་ནི་གི་ཏེ་མ་འོངས་པ་ནང་ལུ་ཨ་ནི་ལུ་དམིགས་ཏེ་གིས་སྦེ་དེ་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན་ལགས། ལས་རིམ་དེ་ལས་བརྟེན་གནམ་གཤིས་འགྱུར་བའི་དཀའ་ངལ་ཚུ་སེལ་ནི་དང་སྐྱེ་ལྡན་གནས་སྟངས་ཚུ་ལོག་སྟེ་སོར་ཆུད་འབད་ཚུགས་པའི་རེ་བ་ཡོདཔ་ཨིན་མས། ང་བཅས་ར་གི་ཏེ་ཆུ་འབབ་ཀྱི་ས་གནས་འདི་ཚུ་ང་བཅས་ར་ནཱ་འབྲུག་ལུ་ཏེ་མར་ཉམས་འགྱོ་ཡོད་མི་ཚུ་ག་ར་ལེགས་བཅོས་འབད་ནི་དང་ཏེ་དེ་གིས་མ་དོ་བར་ཏེ་ང་བཅས་ར་གི་ཤིང་དང་ནགས་ཤིང་གི་རིགས་དང་དེ་ལས་ང་བཅས་ར་ཐོན་ཁུངས་ཡོད་པའི་གི་ཤིང་འབྲས་ཀྱི་ཤིང་རིགས་དང་དེ་ལས་ང་བཅས་ར་ཤིང་ཆས་ཀྱི་ཤིང་འདི་ཚུ་ཏེ་མ་བཏུབ་བཏུབ་སྦེ་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་ལོངས་སྤྱོད་འབད་ནི་གི་དོན་ལས་ཏེ་དེ་བཟུམ་གྱི་ལས་འགུལ་བརྩམས་བརྩམསཔ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་དུས་ཅི་ཤིང་ས་ཡ་གཉིས་བཙུགས་ཚུགས་པའི་རྩིས་རྐྱབ་སྟེ་ཡོདཔ་ཨིན་མས། ལས་རིམ་དེ་གི་དོན་ལུ་Conservation International ཟེར་མི་མཐའ་འཁོར་གྱི་ལས་སྡེ་དེ་གིས་ད་ལྟོ་ཚུན་ཚོད་ཡུ་ཨེསི་ཌོ་ལར་240,000་བྱིན་ཡོདཔ་ཨིན་མས། ཏེ་ལས་སྡེ་དེ་གིས་ལས་འགུལ་དེ་ལུ་ཡུ་ཨེསི་ཌོ་ལར་ས་ཡ་གཉིས་དང་འབུམ་གསུམ་བྱིན་ནི་སྦེ་ཁ་གསལ་ཏེ་འདུག། ད་རུང་ལས་འགུལ་དེ་ནང་འབྲུག་གཞི་ཚོགས་ཀྱིས་ཡང་འགན་ཁུར་སྦོམ་སྦེ་འབག་དོ་ཡོདཔ་ཨིན་མས། ད་རེས་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མི་སེར་ཚུ་ལུ་ཁོང་རའི་ཐོན་སྐྱེད་ཚུ་རུབ་སྟེ་བཙོང་ནི་གི་འཆར་གཞི་མེད་རུང་འགོ་དཔོན་ཚུ་གིས་སླབ་མི་ནང་ཤུལ་ལས་མི་སེར་ཚུ་ལུ་ཆ་རོགས་ག་དེ་སྦེ་འབད་ཚུགས་ནི་ཨིན་ན་གི་ཐབས་ལམ་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་དང་ཏེ་ལུས་སྦྱོང་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཧཱ་རྫོང་ཁག་བདག་སྐྱོང་གིས་ད་རེས་གྱངས་ཁ་ནང་སློབ་གྲྭ་ཆུང་བ་ལས་ཏེ་ཧཱ་རྫོང་ཁག་གི་རྐང་རྩེད་ཐང་ནང་ཚུན་ཚོད་ཀི་ལོ་མི་ཊར་12་ལམ་འགྲུལ་འབད་ནིའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་མི་300་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཏེ་དེ་ལས་དངུལ་ཀྲམ་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་བསྡུ་ཚུགས་ནུག། མ་དངུལ་ཚུ་ཡང་ཧཱ་ཁྲོམ་ཁ་ལས་དང་ཏེ་ཡིག་ཚང་ཁག་དེ་ལས་སྒེར་གྱི་མི་ངོམ་ཚུ་ལས་བསྡུ་ཡོདཔ་ཨིན་མས། ཏེ་མ་དངུལ་འདི་ད་རེས་རྫོང་ཁག་བདག་སྐྱོང་ལུ་རྩིས་སྤྲོད་ཡོདཔ་ད་ཏེ་མགྱོགས་པ་ར་འབྲུག་གསོ་བའི་བློ་གཏད་མ་དངུལ་ལུ་བཏང་ནི་ཨིན་མས། ཞི་གཡོགཔ་ཚུ་གི་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཐིམ་ཕུག་ལུ་སྦེ་བང་རྒྱུག་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་ལས་རིམ་འདི་Healthy Body Healthy Mind ཟེར་བའི་བརྗོད་དོན་གུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་བང་རྒྱུག་མི་500་ལྷགཔ་ཅིག་འོང་ནུག། བང་རྒྱུག་གི་ལས་རིམ་འདི་ཐིམ་ཕུག་དང་བཀྲ་ཤིས་སྒང་དེ་ལས་ཆུ་ཁ་དང་བུམ་ཐང་ལུ་ཡང་འགོ་འདྲེན་འཐབ་ནུག། ད་རེས་ཀྱི་བང་རྒྱུག་འདི་ང་བཅས་ཞི་གཡོག་ལྷན་ཚོགས་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ད་རེས་ངན་ལྷད་བཀག་སྡོམ་གྱི་ཉིནམ་བརྟན་ཚུགས་པའི་ནི་གི་དོན་ལས་ནེམ་འབད་འབདཝ་ཨིན། ཏེ་ད་ང་བཅས་ཞི་གཡོགཔ་གིས་དེ་ནང་ལུ་ག་ཅི་སྦེ་བཅའ་མར་གཏོགས་དགོཔ་སྨོ་ཟེར་བ་ཅིན་ཏེ་ངན་ལྷད་ཟེར་མི་འདི་ཧེ་མ་དཔེ་ག་ཏེ་ལས་སྟོན་ནི་འདི་ཁག་ཆེ་ཟེར་བ་ཅིན་ཞི་གཡོགཔ་འདི་ཚུ་གིས་སྦེ་ངན་ལྷད་འདི་གནམ་མེད་ས་མེད་གཙོ་བོ་བཏོན་དགོཔ་ཨིན། ཏེ་དེ་མེན་ཟེར་ག་ཅི་ར་འབད་རུང་ཞི་གཡོགཔ་འདི་ཚུ་འདི་རྒྱལ་ཁབ་ནང་ལུ་མི་ག་ར་གིས་དཔེ་ལྟ་ས་དང་ཆ་བཞག་ས་ཅིག་ཨིནམ་ལས་འབད་ནི་འདི་གིས་སྦེ་ཏེ་དཔེ་བཟངམ་སྟོན་ནི་འདི་ང་བཅས་ལུ་འགན་ཁུར་ཕོག་སྟེ་ཡོད་ནི་འདི་གིས་སྦེ་ད་རིས་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་འདི་དེ་སྦེ་སྒྲིག་སྒྲིགཔ་ཨིན་ཟེར་ཞུ་ནི་ཨིན་ལགས། ད་རིས་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་གཉིས་ཀྱི་ཁ་ཐུག་ལས་མཉམ་འབྲེལ་གྱི་ཐོག་ཁ་ལས་འབད་དེ་གིས་ཏེ་ང་བཅས་ར་བང་རྒྱུག་གི་ལས་རིམ་ཅིག་འཐབ་མི་འདི་ཡང་ན་ཧིང་ལས་འགོ་བཙུགས་ཏེ་གིས་ང་བཅས་ར་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་འབད་བ་ལས་བརྟེན་ཏེ་གིས་ཏེ་ད་རིས་ཀྱི་ལས་རིམ་འདི་ལས་སྣ་མང་རབས་ཅིག་ཡོད་པའི་གི་ལཱ་ཁག་ལས་ཏེ་ལས་རིམ་ཅིག་ཨ་ནི་ཨིན་ཟེར་ཞུ་ནི། འབྲུག་རྒྱུག་འགྲོ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནིའི་དོན་ལུ་རྒྱལ་ཡོངས་ཀྱི་རྒྱུག་འགྲོ་རྩེད་འགྲན་པ་གསརཔ་ཚུ་གདམ་ཁ་རྐྱབ་ནི་ཨིན་མས། དེ་གི་དོན་ལུ་ཇ་པཱན་གྱི་རྒྱུག་འགྲོ་རྩེད་མི་དག་པ་ཅིག་གིས་ཏེ་འབྲུག་གི་རྒྱུག་འགྲོ་རྩེད་མི་བཞི་གདམ་ཁ་རྐྱབ་ནི་གི་དོན་ལས་ཐིམ་ཕུག་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་འདི་ནང་རྒྱུག་འགྲོ་འགོ་དང་པ་རྩེད་མི་དང་ཉམས་མྱོང་ཡོད་མི་ག་ར་གིས་རིག་རྩལ་ཡར་དྲག་བཏང་ཚུགས་པའི་རྩིས་རྐྱབ་ཨིན་མས། སྦྱོང་བརྡར་ལས་རིམ་འདི་ནང་ཐིམ་ཕུག་གི་སློབ་གྲྭ་ཁག་དང་དགེ་ལེགས་ཕུག་རྒྱུག་འགྲོ་སྡེ་ཚན་ལས་ན་གཞོན་རྩེད་འགྲན་པ་21གིས་གྲལ་ཁར་གཏོགས་པའི་བསྒང་ར་འདུག། ང་རའི་ཧོ་ཊེལ་འབད་བ་ཅིན་ང་ར་དོ་རུང་ནེགསི་ཊོར་ན་མེནཊ་ནང་ལུ་ཨོ་པོར་ཅུ་ནི་ཊི་ཐོབ་ནི་གི་འདུག་ཟེར་ཞུ་ནི་ཨིན་ལགས། ང་ར་ནཱ་ཊེ་ནིང་ནང་དེ་སྦེ་སེན་སེ་གསརཔ་འདི་ཚུ་འོང་། དེ་ལས་ང་བཅས་ལུ་ནིའུ་ཊེག་ནིཀ་འདི་ཚུ་སྟོན། དེ་ལས་ང་བཅས་ར་གིས་ལྷབ་སྦེ་དེ་ལས་རང་གི་དོན་ལུ་སེལཕ་ཌི་ཕེནསི་དང་རང་གི་ཧེལཐ་གི་དོན་ལུ་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། གྲལ་ཁར་གཏོགས་མི་ཚུ་གིས་ཉིནམ་རེ་ལུ་སྦྱོང་བརྡར་ཚར་གཉིས་གཉིས་རེ་འབདཝ་ཨིན་མས། ཏེ་ལས་རིམ་འདི་ནང་རྒྱུག་འགྲོ་གི་རིག་རྩལ་གསརཔ་ཚུ་སྟོན་པ་གིས་མ་ཚད་སེམས་ཁམས་འཕྲོད་བསྟེན་ཡར་དྲག་བཏང་ཐབས་ཀྱི་སྦྱོང་བརྡར་ཚུ་ཡང་འབད་དོ་ཡོདཔ་སྦེ་བཤད་ཅི། We do physical training as well, but we more focusing. ང་བཅས་ཀྱིས་ཕྱིའི་གཟུགས་ཁམས་ཀྱི་སྦྱོང་བརྡར་དང་གཅིག་ཁར་སེམས་ཁམས་ཀྱི་སྦྱོང་བརྡར་ཡང་བྱིན་ཏེ་ཁོང་ཆ་ཁྱབ་རྩེད་འགྲན་འབད་བའི་སྐབས་ཕན་ཐོགས་ཚུགསཔ་སྦེ་བཟོ་ནི་དཔའ་བཅམ་དོ། ད་རུང་ཤུལ་ལས་འགྲན་བསྡུར་ཚུ་ནང་དོ་འགྲན་འབད་ཚརཝ་ད་ག་ཅི་ར་འབད་དགོཔ་འདུག་ག་གི་བསམ་འཆར་ཚུ་བསྡུ་སྒྲིག་འབད་ནི་ཨིན། So we participate some tournament. What we did have some make a feedback. ཕི་ཛི་ཀ་ལི་ཡང་ང་བཅས་འབད་ནི་ལགས། ཊེ་ནིང་འདི་ཕི་ཛི་ཀ་ལི་འབད་ཨ་ནི་འབདཝ་ད་ཨ་ལུ་ཆ་ཁྱབ་ཕི་ཛི་ཀ་ལི་ཡང་གནམ་མེད་ས་མེད་ས་ཁྲ་ས་ཁྲ་འགྱོ་འགྱོ་ལགས། ཆུང་ཀུ་སྒང་ལས་ར་ལགས། ཏེ་ལ་ལུ་ཅིག་ད་ལྟོ་ཨེཇ་6 7ཨ་ནི་བཟུམ་སྦེ་ལགས། སི་ཊིལ་ཁོང་འདི་ཚུ་ཡང་གནམ་མེད་ས་མེད་ཨ་ནི་ཁེ་ཁུ་ད་ཨ་ཙི་ཙི་སྒྲིང་སྒྲིང་སྦེ་ཡོད་ལགས། རོགས་དང་ཕྱདཔ་ད་ལགས་སི་པོརཊསི་སོ་སོ་རྩེད་མི་འདི་ཚུ་ཡང་ལགས་རྩེད་མི་ཚུ་དང་ཕྱདཔ་ད་ཨ་ཙི་དྲག་དོ་ལགས། ཌིསི་པི་ལིན་དང་འཁྲིལ་ཨ་ནི་བཟུམ་འབད་རུང་ར་ལགས། They're super eager to learn. So when we teach some techniques, ཁོང་ཆ་ཁྱབ་རྒྱུག་འགྲོའི་རིག་རྩལ་ཚུ་ལྷབ་ནི་གནམ་མེད་ས་མེད་ས་ལང་སྟེ་འདུག། ཏེ་ང་བཅས་ཀྱིས་སྟོན་བྱིན་མི་ཚུ་ཡང་མགྱོགས་པ་ར་སྦྱང་ཚུགས་པས། And they really have to drive to become better at judo. སྦྱོང་བརྡར་དང་འབྲེལ་ཇ་པཱན་གྱི་རྒྱུག་འགྲོ་རྩེད་མི་གསུམ་གྱིས་གྲལ་ཁར་གཏོགས་མི་ཚུ་ལུ་རྒྱལ་སྤྱིའི་རྒྱུག་འགྲོ་ཚོགས་པའི་འགྲན་བསྡུར་གྱི་སྒྲིག་གཞི་བསྐྱར་ཞིབ་འབད་ཡོད་མི་གི་སྐོར་ལས་ཡང་བཤད་བྱིན་ནུག། དེ་ཤུལ་ལས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནིའི་དོན་ལས་བུཚ་དང་བུམོ་གཉིས་གཉིས་རེ་གདམ་ཁ་རྐྱབ་ནི་ཨིན་མས། དེ་ལས་གདམ་ཁ་རྐྱབ་ཡོད་མི་རྩེད་འགྲན་པ་ཚུ་ད་རུང་ར་སྦྱོང་བརྡར་ཚུ་འཕྲོ་མཐུད་དེ་ར་འབད་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཐིམ་ཕུག་སྤ་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཚར་ཏེ་ཡོད་མི་དེ་གུ་གསོལ་ཏོག་བཀལ་བའི་རྟེན་འབྲེལ་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་གཞུང་གི་ཁྱིམ་ཚུ་བྱིན་ནི་འགོ་བཙུགས་ནུག། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་Mountains to Mangroves ཟེར་མི་ལས་རིམ་དང་འབྲེལ་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་བྱང་ཤར་གྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། མོང་སྒར་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་11ལས་12། སྤྱི་ཟླ་གསུམ་པའི་སྤྱི་ཚེས་10ལས་11ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ད་ཚོགས་ཐེངས་འདི་ནང་ལུ་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྩིས་ལོ་2025དང་26ལོའི་འཆར་གཞི་ལས་སྣ་ཚུ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ཕུལ་དགོཔ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་སྡེའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30གི་ནང་འཁོད་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་སྡེའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཐབས་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟས་སྣུམ་ལུ་ཐལ་ཏེ། ཝའེ། ཚེར་མ་ད་ཟ་ཁྱོད་ང་ལུ། མ་པ་ལས་ར་མི་འབུ་སྐམ་བཟུམ་ཅིག་སྡོདཔ་ད། ག་ཅི་སྨོ། ང་ནུ་ལུ་ཝའེ། ཆ་ག་བཟུམ་ཅིག་བྱིན་རུང་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའེ། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་མེད་པའི་སྒང་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ཚང་། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་དོ་ཕིཌསི། ག་ཅི་ལོ། ཨུ་དོ་ཕིཌསི། ལུ་ཟས་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་དོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་60ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམ་སི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོའི་ལར་གྲོ་ཝར་ཀྲམ་སི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱོ་ཚུན་ཚོད་བྲོའི་ལར་ཕི་ནི་ཤར་ཀྲམ་སི་བྱིན་དགོ། སྒོང་རྡོག་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམ་སི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམ་སི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚར་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གྲོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་དོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་དོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་དོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་ཟས་བཅུད་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། ཨུ་དོ་ཕིཌསི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་འགྱུར་མེད་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་རྣམ་གྲོལ་གླིང་དགོན་སྡེ་གྲྭ་ཚང་ནང་སྦེ་བཙན་མཁར་བྲག་དམར་གྱི་གྲུབ་ཆེན་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་གི་དོན་ལས་གཞུང་གིས་གྲོས་འདེབས་གཙོ་བོ་གསུམ་བརྒྱུད་དེ་སྦེ་ལཱ་འབད་དོ་ཟེར་ཨིན་མས། ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་འབྲུག་གི་གནས་རིམ་འདི་གཞུང་ཧིང་68འབད་ས་ལས་ན་ཧིང་72ལུ་ཡར་འཛེགས་ཏེ་སྦེ་འདུག། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་6ལས་ཨའུ་མཚོ་རྣམ་གྲོལ་གླིང་དགོན་སྡེ་གྲྭ་ཚང་ནང་སྦེ་བཙན་མཁར་བྲག་དམར་གྱི་གྲུབ་ཆེན་ཐེངས་བཞི་པ་འདི་དབུ་བཞུགས་མཛད་གནང་ཡོདཔ་ཨིན་པས། ཏེ་གྲུབ་ཆེན་འདི་ནང་ལུ་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་100ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་གྲུབ་ཆེན་འདི་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་བཙན་མཁར་དང་རྒྱ་རས་སྨད་མཚོ་དང་རྩྭ་དཀར་གླིང་དེ་ལས་རྩ་མང་རྒེད་འོག་ལྔ་གིས་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་བདུན་ཕྲག་གཅིག་གི་གྲུབ་ཆེན་འདི་སྤྱི་ཚེས་14གི་ཚེ་སྐྱབས་རྗེ་རིན་པོ་ཆེ་གིས་མི་མང་ལུ་དངོས་གྲུབ་བླང་དབང་གནང་སྟེ་སྦེ་གྲོལ་གནང་ནུག། དེ་བཟུམ་སྦེ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ཡོདཔ་ཨིན་པས། རྒྱལ་ཁབ་ནང་ཆུམ་དང་ཚོད་བསྲེ་གི་ཐོན་ཤུགས་ལུ་གཙོ་བོ་བཏོན་ཞིནམ་ལས་སྤྱི་ལོ་2029གི་ནང་འཁོད་ལུ་བཟའ་འཐུང་རང་མགོ་རང་འདྲོངས་འདི་གྲུབ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་པས། ཨིན་རུང་ས་གཞི་སྟོངམ་སྦེ་བཞག་མི་དང་ཞིང་ཆུ་ཚད་ཅིག་ལས་བརྒལ་མེད་མི་དེ་ལས་གནམ་གཤིས་འགྱུར་བ་འདི་ཚུ་ལས་བརྟེན་ཏེ་སྦེ་དམིགས་ཡུལ་འདི་འགྲུབ་ནི་ནང་ལུ་བར་ཆད་རྐྱབ་དོ་ཡོདཔ་ཨིན་པས། ཏེ་རྒྱལ་ཁབ་ཀྱི་སོ་ནམ་གྱི་གནས་སྟངས་གཞི་བསྒྱུར་འབད་དེ་སྦེ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ལམ་སྟོན་ཐབས་བྱུས་ཅིག་བཟོ་ཡོདཔ་ཨིན་པས། ཏེ་སྤྱི་ཚེས་12ཀྱི་ཚེ་ལམ་སྟོན་ཐབས་བྱུས་འདི་གུ་ལུ་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་ས་ལུ་ཏཱ་ར་ཡ་ན་གཞི་ཚོགས་ཀྱི་གཙོ་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ཡང་བྱོན་གནང་ཡོདཔ་ཨིན་པས། ལམ་སྟོན་ཐབས་བྱུས་འདི་ནང་འབྲུག་ལུ་ལས་སྡེ་ཁག་ཚུ་གི་བར་ན་མཉམ་འབྲེལ་མེད་མི་དང་ཚོང་ལམ་ཡང་ཚད་ཅིག་ལས་བརྒལ་མིན་འདུག་ཟེར་བཀོད་ནུག། ད་རུང་མཐའ་འཁོར་ཡུན་བརྟན་དང་གནམ་གཤིས་འགྱུར་བ་ཚུ་ལས་བརྟེན་སོ་ནམ་ཞིང་ལཱ་ལུ་གནོད་དོ་ཡོད་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། ཨིན་རུང་ཨེག་རོ་ཨི་ཀོ་ལོ་ཇི་ཟེར་མཐའ་འཁོར་དང་མཐུན་པའི་སོ་ནམ་ཞིང་ལཱ་འབད་མི་དེ་གིས་སྟབས་མ་བདེཝ་ཚུ་སེལ་ཚུགས་ནི་ཨིནམ་ད་དེ་ཡང་སའི་བཅུད་ཉམས་མ་བཅུག་པར་བཞགཔ་མ་ཚད་སྐྱེ་ལྡན་རིགས་སྣ་ཉེན་སྲུང་དང་མཐའ་འཁོར་ལུ་གནོད་པ་མར་ཕབ་ཚུགས་པའི་ཚུད་དོ་ཡོདཔ་ཨིན་མས། ཏེ་འབྲུག་གི་ཨེག་རོ་ཨི་ཀོ་ལོ་ཇི་ལམ་སྟོན་ཐབས་ལམ་འདི་ཏཱ་ར་ཡ་ན་གཞི་ཚོགས་ཀྱིས་འགོ་འདྲེན་འཐབ་སྟེ་བརྩམས་ཡོདཔ་ད་རྒྱལ་ས་ལུ་སྦེ་ཐབས་བྱུས་འདི་གུ་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་ས་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་འཛོམས་ཡོདཔ་ཨིན། ཏེ་རྒྱལ་ཡོངས་གྲོས་བསྟུན་འདི་མ་ཚོགས་པའི་ཧེ་མ་མི་སྡེ་དང་ལུང་ཕྱོགས་ཀྱི་གནས་ཚད་ལུ་གྲོས་བསྟུན་ཚར་ལེ་ཤ་ཅིག་ར་ཚོགས་ནུག། ད་ལྟོ་ང་བཅས་ཀྱིས་ཏེ་ད་རང་སོ་རའི་འགན་ཁུར་སོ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 ་སྦེ་འབད་སྡོདཔ་ད་ལུ་ཨ་ནི་ད་འགན་ཁུར་ཕོག་མི་གི་ལས་སྡེ་དེ་ལས་ལྷན་ཁག་མི་འདི་ཚུ་ག་ར་གཅིག་ཁར་འབག་འོང་ཚོགས་ད་ལུ་ང་བཅས་ཀྱིས་དེ་གི་དོན་དག་ལུ་ཏེ་ཡིག་ཆ་ཅིག་བཟོ་འབད་ཞིནམ་ལས་ཤུལ་ལས་མ་འོངས་པ་ལུ་ག་དེ་སྦེ་འབད་དགོཔ་ཨིན་ན་དེ་གི་དོན་དག་ལུ་ཏེ་ཨ་ནི་རོཌ་མེཔ་ཟེར་ཨ་ནི་བཟོཝ་ཨིན་ལགས། ཁོ་གིས་སླབ་མི་ནང་རྒྱལ་ཡོངས་ཀྱི་ཞལ་འཛོམས་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་གཅིག་ཁར་འཛོམས་ཞིནམ་ལས་ལམ་སྟོན་ཐབས་བྱུས་འདི་གུ་བསྟུན་གྲོས་འབད་ཚུགས་པས་ཟེར་ཨིན་མས། ཐབས་བྱུས་འདི་ནང་གྲོས་འདེབས་གཙོ་བོ་དྲུག་ཡོདཔ་ད་འདི་ཚུ་ཡང་བཟའ་འཐུང་གི་ལམ་ལུགས་འཛིན་སྐྱོང་དང་ལས་སྡེའི་མཉམ་འབྲེལ། ཞིང་སྟོངམ་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ནི་དང་ཞིང་ཆུའི་མཐུན་རྐྱེན་ཡར་དྲག་བཏང་ནི། ཟས་བཅུད་ཡར་དྲག་དང་ཡུན་བརྟན་སྦེ་བཞག་དགོཔ། གནམ་གཤིས་དང་མཐུན་པའི་སོ་ནམ་ཞིང་ལཱ་ཚུ་འགོ་བཙུགས་ནི་དང་ཚོང་ལམ་སྒྲིང་སྒྲིང་བཟོ་ནི། དེ་བཟུམ་སྦེ་གནམ་གཤིས་སྔོན་བརྡ་དང་འབུཔ་དང་ནད་གཞི་གི་ལྟ་རྟོག། དེ་ལས་ཚོང་ལམ་གྱི་བརྡ་དོན་ཚུ་ཧ་གོ་ནིའི་དོན་ལས་ཨང་ཅན་གྱི་འཕྲུལ་རིག་ཚུ་ལག་ལེན་འཐབ་དགོཔ་སྦེ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ཐབས་བྱུས་འདི་ཤུལ་མའི་ཟླ་མཇུག་ལུ་མཐའ་དཔྱད་བཟོ་ཚུགས་པའི་རྩིས་ཨིན་མས། ང་བཅས་ཏཱ་ར་ཡ་ན་གི་འགན་ཁུར་འདི་མི་འདི་ཚུ་ཕར་ཚུར་གཅིག་ཁར་འབག་འོང་འབད་ཞིནམ་ལས་ཏེ་ལཱ་དེ་སྦེ་འབད་ནི་གི་ཨིན། ཏེ་མི་དང་ཏེ་ལས་ཁུངས་ལྷན་ཁག་འདི་ཚུ་གཅིག་ཁར་འབག་ད་ཨ་ནི་སྦེ་ཚོགས་ད་ལུ་ཏེ་མཇུག་བསྡུ་ཚོགས་ད་ལུ་ཏེ་ལག་ལེན་འཐབ་ནི་ཐད་ཁར་ལུ་ཏེ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གིས་སྦེ་དེ་ལས་དེ་དང་ཅོག་སྦེ་གསོ་བའི་ལྷན་ཁག་ཏེ་ཤེས་རིག་ལྷན་ཁག་འདི་ཚུ་གིས་སྦེ་ལག་ལེན་འཐབ་ནི་གི་ཨིན་པས། ལམ་སྟོན་ཐབས་བྱུས་འདི་ལོ་ལྔའི་འཆར་གཞི་13པ་དང་མཐུནམ་སྦེ་ཡོདཔ་ད་འདི་ཡང་ལུང་ཕྱོགས་ལས་འགུལ་གྱི་ཡན་ལག་ཅིག་ཨིན་མས། ལས་འགུལ་འདི་ཡང་World Future Council དང་IFOAM Organics International གིས་རྒྱབ་སྐྱོར་འབད་དེ་འབྲུག་དང་བལ་པོ་དེ་ལས་རྒྱ་གར་རྒྱལ་ཁབ་ཚུ་མཉམ་འབྲེལ་འབད་དེ་གཞི་བཙུགས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཨོསི་ཊེ་ལི་ཡ་ལུ་ལྷོད་མི་གི་མོ་ཌར་གཙུག་ལག་སློབ་སྡེ་གིས་སྤྱི་ཚེས་9གི་ཚེ་ན་གཞོན་གོང་འཕེལ་མ་དངུལ་གྱི་སྐྱབས་འཛིན་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་ལུ་མཁས་དབང་གི་སྐུ་ཡོན་ཕུལ་ཡོདཔ་ཨིན་པས། ཏེ་དེ་མི་དབང་རྒྱལ་ཡུམ་མཆོག་གིས་འབྲུག་པའི་གི་ན་གཞོན་གོང་འཕེལ་གྱི་དོན་ལས་ཁྱད་དུ་འཕགས་པའི་གི་ཕྱག་ལཱ་མཛད་ཡོད་པའི་གི་ངོས་འཛིན་ལུ་ཨིན་པས། ཏེ་རྟེན་འབྲེལ་དེ་ཁར་ལུ་ན་གཞོན་གོང་འཕེལ་མ་དངུལ་གྱི་གཙོ་འཛིན་ནོར་མི་དབང་རྒྱལ་པོའི་གི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་གྲལ་བཞུགས་གནང་ཡོདཔ་ཨིན་པས། ཏེ་དེ་བཟུམ་སྦེ་ན་གཞོན་གོང་འཕེལ་མ་དངུལ་གྱི་འགོ་དཔོན་འདི་ཚུ་དང་ཀེན་བེ་ར་ལུ་ཡོད་པའི་གི་འབྲུག་པའི་སྐུ་ཚབ་ཡིག་ཚང་ནང་ལས་འགོ་དཔོན་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་ན་གཞོན་གོང་འཕེལ་མ་དངུལ་དེ་སྤྱི་ལོ་1999ལུ་གཞི་བཙུགས་འབད་ཡོདཔ་ད་ ལས་སྡེ་དེ་གིས་ལོ་ངོ་25ལྷགཔ་ཅིག་གི་རིང་ལུ་རྒྱལ་ཁབ་ནང་ལུ་ན་གཞོན་དེ་ཚུ་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན་པས། གཞུང་གིས་སྤྱི་ལོ་2024དང་སྤྱི་ལོ་2025འི་གི་དོན་ལས་ཕྱི་ལས་གནང་སྦྱིན་མ་དངུལ་དངུལ་ཀྲམ་ཐེར་འབུམ་བདུན་མ་ལངམ་ཅིག་ཐོབ་ཡོདཔ་ཨིན་པས། ཏེ་དེ་ད་རེས་ཀྱི་རྩིས་ལོ་ནང་ལུ་གནང་སྦྱིན་ཡོངས་བསྡོམས་དངུལ་ཀྲམ་ཐེར་འབུམ་16དང་ས་ཡ་500ལྷགཔ་ཅིག་ཐོབ་པའི་གི་རེ་བ་ཡོད་མི་ལས་བརྒྱ་ཆ་40དེ་ཅིག་གིས་རྩིས་ཨིན་པས། ཏེ་གནད་དོན་དེ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན་པས། དངུལ་རྩིས་བློན་པོ་གིས་གསུངས་མི་ནང་གནང་སྦྱིན་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་12དང་ས་ཡ་200དེ་རྒྱ་གར་གཞུང་ལས་ཐོབ་པའི་རེ་བ་ཡོད་ས་ལས་དངུལ་ཀྲམ་ཐེར་འབུམ་བཞི་དང་ས་ཡ་700ལྷགཔ་ཅིག་ཐོབ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་གཞན་མི་ཐོན་ཁུངས་ཚུ་ལས་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་ཐོབ་པའི་རེ་བ་ཡོད་མི་དང་བསྟུན་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་200དེ་ཅིག་ཐོབ་ནུག། ཏེ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་700ལྷགཔ་ཅིག་ཕྱིའི་མཉམ་འབྲེལ་ལས་འགུལ་གྱི་སྐྱིན་འགྲུལ་བརྒྱུད་དེ་འཚོལ་བའི་བསྒང་ཡོད་མི་དང་འབྲེལ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་ཐོབ་ནུག། རྩིས་ལོ་2024དང་2025གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་90མ་ལངམ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། དེ་དང་གཅིག་ཁར་དངུལ་རྩིས་བློན་པོ་གིས་གསུངས་མི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་བརྒྱུད་དེ་ལས་འགུལ་ལེ་ཤ་ཅིག་ར་འགོ་བཙུགས་ཏེ་ཡོད་ཟེར་ཨིན་མས། དེ་ཡང་རྒྱལ་ཡོངས་ཀྱི་གཞུང་ལམ་དང་རྫོང་ཁག་གི་ལམ་ཚུ་ཡར་དྲག་གཏང་ནི་དང་ཁག་ཆེ་བའི་ཟམ་རྐྱབ་ནི་ཚུ་ཚུད་དེ་འདུག། དེ་བཟུམ་སྦེ་དགེ་ལེགས་ཕུག་དང་ཀོག་ར་ཇར་དང་བསམ་རྩེ་དང་བ་ན་རཊ་གི་བར་ན་རེ་ལི་ལམ་སེལ་ནི་གི་དོན་ལས་འོས་འབབ་ཀྱི་བརྟག་ཞིབ་འབད་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ད་ལྟེ་བ་ཡོདཔ་ཅིག་ཐེར་འབུམ་གཉིས་དེ་ཅིག་གི་ལཱ་འདི་ཚུ་ད་ག་ར་ལུ་ཡོདཔ་ཅིག་ག་ར་འགོ་བཙུགས་ཏེ་འདུག། དེ་བཟུམ་སྦེ་ར་ང་བཅས་ར་གི་SDP་པྲོ་ཇེཀཊ་རྒྱ་གར་གཞུང་གི་Small Development Projects ནང་ལས་ཡོདཔ་ཅིག་4171million གི་ལཱ་འདི་ཚུ་ཡང་ཏེ་ང་བཅས་ཨི་རི་གེ་ཤཱན་ཅེ་ནེལ་རྐྱབ་ནི་བྲིཇ་རྐྱབ་ནི་ཏེ་ཁྱུང་ཆུ་རྐྱབ་ནི་ཅེན་ལིངཀ་ཕེན་སིང་དེ་ལས་ང་བཅས་སྤྱི་འོག་གི་ road connectivity, integrated water supply, township development ཨ་ནི་འདི་ཚུ་མང་ཤོས་ར་ད་ལྟོ་ལཱ་འདི་ཚུ་འགོ་བཙུགས་པའི་བསྒང་ཡོད་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ལས་འགུལ་སྦོམ་ལེ་ཤ་ཅིག་ར་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ཏེ་ཡོད་ཟེར་ཨིན་མས། དེ་ཡང་ཚན་རིག་འཕྲུལ་རིག་དང་བཟོ་རིག་གི་སློབ་གྲྭ་རྐྱབ་ནི་དང་པདྨ་ལྟེ་བའི་ནང་ཉལ་ཁྲི་60ཤོང་པའི་སྨན་ཁང་དང་མོང་སྒར་ལུ་ཨའི་དང་ཨ་ལུ་གི་སྨན་ཁང་རྐྱབ་ནི་ཚུ་ཨིན་མས། ཏེ་དངུལ་ཀྲམ་ཐེར་འབུམ་དྲུག་དང་ས་ཡ་800དེ་དྲན་ཊག་ལས་འགུལ་གྱི་འགོ་འདྲེན་འཐབ་མི་གཞི་རྟེན་མཐུན་རྐྱེན་གྱི་ལས་འགུལ་ཚུ་གི་དོན་ལས་བགོ་བཀྲམ་འབད་དེ་འདུག། ད་རུང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་ཡང་ཐིམ་ཕུག་གི་དར་གོམ་ལུ་རྒྱལ་འཛིན་ནད་རིགས་ལྟེ་བ་རྐྱབ་ནི་ཚུ་བརྩིས་ཏེ་ཁག་ཆེ་བའི་ལས་འགུལ་དག་པ་ཅིག་གི་དོན་ལས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13པའི་དོན་ལུ་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་512ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཡོངས་འབྲེལ་གྱི་སྤྱོད་འཐུས་ཌེ་ཊ་ཅཱརཇ་དེ་ཚུ་མར་ཕབ་འབད་ནི་གི་དོན་ལས་གཞུང་གིས་གྲོས་འདེབས་གཙོ་བོ་གསུམ་བརྒྱུད་དེ་སྦེ་ལཱ་འབད་དོ་ཟེར་ཨིན་མས། ཏེ་དེ་བརྡ་བརྒྱུདཔ་དེ་ཚུ་དང་གཅིག་ཁར་ཕྱད་ནི་ཟེར་བའི་གི་ལས་རིམ་གྱི་སྐབས་ལུ་བཤད་ཡོདཔ་ཨིན་པས། ཏེ་འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ལུ་གྲོས་འདེབས་དེ་ཚུ་གུ་ལུ་གྲོས་བསྟུན་འབད་ག་ར་ཡོད་ཟེར་ཨིནམ་ད་ཏེ་དེ་ཚུ་ཡུན་ཐུང་དང་བར་ན་ཁོམ་དེ་ལས་ཡུན་རིང་གི་འཆར་གཞི་དེ་ཚུ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་ཁྲིད་འབད་དེ་མཁས་རིག་སྡེ་ཚན་ཅིག་གིས་གཞུང་དང་ཕྱག་གྲོས་འདེབས་ཚུ་གུ་ལཱ་འབད་དོ་ཡོདཔ་ད་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་ཕྱག་གྲོས་བསྟུན་ཁག་མང་རབས་ཅིག་འགོ་འདྲེན་འཐབ་ཡོདཔ་མ་ཚད་ད་རེས་གྲོས་འདེབས་ཁག་གསུམ་ཡོད་མི་དེ་གུ་བསྟུན་གྲོས་འབད་དོ་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེའི་བཀོད་ཁྱབ་བཟོ་རིགཔ་འོགམ་ཆོས་སྐྱིད་རྡོ་རྗེ་གིས་ཡུན་ཐུང་གི་གྲོས་འདེབས་ནང་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་གི་རྩིས་ཨིན་ཟེར་བཤད་ཅི། དེ་ནང་འཐུས་མར་ཕབ་ལས་བརྟེན་ཞབས་ཏོག་བྱིན་མི་ཚུའི་ཞབས་ཏོག་གི་སྤུས་ཚད་དང་འོང་འབབ་གུ་འཇམ་ཕོག་མི་ཚུ་ཡང་བལྟ་ནི་ཨིན་མས། དེ་ལས་གྲོས་འདེབས་བར་ན་ཁོམ་དེ་ནང་རྒྱལ་ཁབ་ནང་ཡོད་མི་རྒྱལ་སྤྱིའི་ཡོངས་འབྲེལ་གྱི་མཐུན་རྐྱེན་ཚུ་གཅིག་ཁར་བསྡོམས་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཐོན་ས་ལས་ར་འཐུས་མར་ཕབ་འབད་ནི་དཔའ་བཅམ་ནི་སྦེ་ཨིན་ཟེར་བཤད་ཅི། དེ་ཡང་ཡོངས་འབྲེལ་སྤྱོད་མི་ར་ལེ་ཤ་སྦེ་ཡོད་པ་ཅིན་མཐུན་རྐྱེན་ཐོན་ས་ལས་ར་འཐུས་མར་ཕབ་འབད་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་ཡུན་རིང་གི་འཆར་གཞི་ནང་རྒྱལ་ཁབ་ནང་ཡོད་པའི་གཞི་རྟེན་མཁོ་ཆས་ཚུ་མཉམ་སྡེབ་འབད་ཞིནམ་ལས་བརྒྱུད་འབྲེལ་ནང་མ་བཙུགས་ནི་སྦེ་ཨིན་མས། དེ་གི་དམིགས་ཡུལ་ཡང་ཁྱིམ་ནང་ལས་ཕར་ཡང་ཤུགས་ཡོད་པའི་ཡོངས་འབྲེལ་མཐུད་ཞིནམ་ལས་འགྲུལ་འཕྲིན་གྱི་རྒྱུན་ལམ་གུ་འཇམ་མར་ཕབ་འབད་ནི་སྦེ་ཨིན་མས། དེ་དང་གཅིག་ཁར་བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནིའི་ལཱ་ཚུ་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཟེར་ཨིན་མས། བློན་ཆེན་གྱིས་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནིའི་དོན་ལུ་ཡོངས་འབྲེལ་ནང་འདྲེན་འབད་ས་རྒྱ་གར་དང་གཅིག་ཁར་གསུང་གྲོས་གནང་དགོཔ་ཡོད་ཟེར་གསུངས་ཡི། ཏེ་རྒྱ་གར་དང་གཅིག་ཁར་གསུང་གྲོས་གནང་ནི་ཚུ་བློན་ཆེན་ཁོ་ར་གིས་དབུ་ཁྲིད་མཛད་ནི་ཨིན་ཟེར་གསུངས་ཡི། གཞུང་གིས་ཡོངས་འབྲེལ་གྱི་སྤྱོད་འཐུས་ཚུ་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་སྤྱོད་འཐུས་ཚུ་དང་འདྲན་འདྲ་བཟོ་ནི་སྦེ་ཁས་བླངས་གསལ་བསྒྲགས་ནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གོ་ཐོབ་བརྟག་ཞིབ་འབད་མི་དང་འཁྲིལ་བ་ཅིན་བསམ་རྩེ་འོད་ཟེར་རྩེ་དང་བསམ་གྲུབ་ལྗོངས་མཁར་བསམ་རང་ལུ་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོདཔ་སྦེ་མཐོང་ཡོདཔ་ཨིན་པས། ཏེ་དེ་ཞིབ་འཇུག་དང་འཁྲིལཝ་ད་ལུ་ས་གོ་དེ་གཉིསཔོ་དེ་ནང་ལུ་ས་གོ་རྒྱ་སྦོམ་སྦེ་ཡོདཔ་མ་ཚད་ས་ཆ་གི་གནས་སྟངས་དེ་ཚུ་ཡང་སྟབས་བདེ་ཏོག་ཏོ་སྦེ་ཡོདཔ་ལས་གནམ་གྲུ་ཐང་རྐྱབ་ནི་གི་འོས་འབབ་འདུག་ཟེར་ཨིན་མས། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་ས་གོ་དེ་གཉིསཔོ་དེ་ནང་ལུ་གནམ་གྲུ་ཐང་རྐྱབ་ནི་གི་ཐད་ཁར་ལུ་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཕྲལ་ཁམས་ཅིག་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སྦེ་འབྲུག་རྒྱལ་ཁབ་ནང་ལུ་གནམ་གྲུ་ཐང་གསརཔ་རྐྱབ་ནི་གི་བརྟག་ཞིབ་སྙན་ཞུ་དང་འཁྲིལཝ་ད་བསམ་རྩེ་རྫོང་ཁག་ལུ་ཡོད་པའི་འོད་གསལ་རྩེ་རྒེད་འོག་ནང་གི་ཨ་ནི་ས་གོ་འདི་འོས་འབབ་དང་ལྡནམ་སྦེ་མཇལ་ནུག། དེ་གིས་སྦེ་བསམ་རྩེ་འོད་གསལ་རྩེ་གི་མི་ཚུ་གིས་ལས་འགུལ་དེ་གིས་སྦེ་ཁོང་གི་ས་གནས་ནང་མི་སྡེའི་དཔལ་འབྱོར་གོང་འཕེལ་གྱི་ཁེ་ཕན་འབྱུང་ནི་མས་ཟེར་བཤད་ཅི། Definitely फाइदा त छ, किनभने अब གནམ་གྲུ་ཐང་གི་ལས་འགུལ་འདི་གིས་སྦེ་ས་གནས་ནང་འཁོར་ལམ་དང་འཐུང་ཆུ་གི་ཞབས་ཏོག་ཚུ་ལེགས་ཤོམ་སྦེ་འགྱོ་བའི་རེ་བ་དང་ལཱ་གཡོག་གི་གོ་སྐབས་ལུ་བརྟེན་གཡུས་ཁ་ལུ་ཕན་ཐོགས་པའི་རེ་བ་ཡོད། आउँछ निकै, मान्छेलाई धेरै फाइदै हुन्छ हुन त। हुन्छ, हुन्छ, डेभलप, अब डेभलप गऱ्यो भने हाम्रो नानीहरूलाई। གནམ་གྲུ་ཐང་འདི་འོད་གསལ་རྩེ་ལུ་རྐྱབ་ད་པ་ཅིན་ང་བཅས་ཀྱི་གཡུས་ཁ་ལུ་གོང་འཕེལ་འགྱོ་ར་འགྱོ་འོང་། ཏེ་ང་བཅས་ཀྱི་ཨ་ལུ་ཚུ་གིས་ཤེས་ཡོན་དང་ལཱ་གཡོག་གི་གོ་སྐབས་ཡང་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། དེ་དང་གཅིག་ཁར་བསམ་གྲུབ་ལྗོངས་མཁར་བསམ་རང་ལུ་ཡང་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོད་པའི་ས་གོ་སྦེ་ངོས་འཛིན་འབད་དེ་ཡོདཔ་ལས་ས་གནས་དེ་ནང་གི་མི་སེར་ཚུ་གིས་ཡང་མཐུན་རྐྱེན་དེ་ལས་བརྟེན་ཁོང་ལུ་ལུང་ཕྱོགས་གོང་འཕེལ་དང་གཞན་མིའི་ཁེ་ཕན་ཚུ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་གནད་དོན་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་རུང་ད་ལྟོ་ཐག་བཅད་ཀྱི་ལཱ་ཚུ་འབད་དོ་ཡོདཔ་སྦེ་གསུངས་ཡི། ཁྱེད་ཚོ་གི་སྡེ་ཚན་གྱིས་ཨ་ནེ་སྦེ་བལྟ་འབདཝ་ད་ལུ་ཁག་གཉིས་བསམ་རྩེ་ལུ་འབད་བ་ཅིན་འོད་གསལ་རྩེ། དེ་ལས་བསམ་རྫོང་མཁར་འབད་བ་ཅིན་བསམ་རང་། འདི་ཁོང་གི་འོས་འབབ་འདུག་ཟེར་གོ་མི་འདི་ད་འདི་ནང་ལུ་གནམ་གྲུ་སྦོམ་ཆགས་ཚུགས་པས་ཟེར། ཧ་ལམ་ད་ཕར་གནམ་གྲུ་ཐང་གི་རིང་ཐུང་འབད་བ་ཅིན་ཧ་ལམ་མི་ཊར་250་དེ་ཅིག་གི་རྩིས་མས་ད་ལྟོ། ད་ཨ་ནི་འབདཝ་ད་ལུ་ཧ་ལམ་རོགས་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་ལུ་རོགས་རྒྱལ་སྤྱི་གི་གནམ་གྲུ་འདི་ཚུ་ཡང་ཆགས་བཏུབ་ནི་མས་ཟེར་བའི་གི་ཨ་ནི་ཨིན་ལགས། ད་རུང་བློན་པོ་གིས་ཐག་བཅད་ཀྱི་གྲོས་ཐག་མ་བཅད་པའི་ཧེ་མ་སའི་ཆགས་ཚུལ་དང་གནམ་གཤིས་གནས་སྟངས་དེ་ལས་ས་ཆ་དང་འབྲེལ་བའི་འཕྲུལ་རིག་གི་བརྟག་ཞིབ་ཚུ་འབད་དགོཔ་ཡོད་ཟེར་ཨིན་མས། དེ་གིས་སྦེ་ད་རེས་ཀྱི་རྩིས་ལོ་ནང་ལྷན་ཁག་གི་ཧོངས་ལས་གནམ་གྲུ་ཐང་རྐྱབ་ནི་སྦེ་ངོས་འཛིན་འབད་མི་ས་གོ་གཉིས་པོ་དེ་ནང་ས་ཆའི་གནས་སྟངས་ཀྱི་ཞིབ་འཇུག་འབད་ནི་སྦེ་འདུག། དེ་བཟུམ་སྦེ་གནམ་གཤིས་གནས་སྟངས་དང་གནམ་གྲུ་འཕུར་བའི་སྐབས་དང་ཆགས་པའི་སྐབས་སྟབས་བདེཝ་མ་བདེཝ་ཚུ་བལྟ་ནི་ཨིནམ་ད་དེ་གི་སྐབས་ལུ་མཁའ་འགྲུལ་གྱི་ཁྱད་ཆོས་ཚུ་གི་ཡང་གྲལ་ཁར་གཏོགས་ནི་ཨིན་མས། ཏེ་ལྷན་ཁག་གིས་ན་ཧིང་གནམ་གྲུ་ཐང་གི་དོན་ལས་བསམ་གྲུབ་ལྗོངས་མཁར་ཕུན་ཚོགས་ཐང་དང་མོང་སྒར་སྤོང་ཆུ་ལ་དང་ཡངས་པ་རི་དེ་ལས་དར་དཀར་ན་པ་ཏ་ལ་དང་བཀྲ་ཤིས་སྒང་ར་དྷི་རིན་ཆེན་བུམ་པ་དང་བར་མཚམས་འུང་ཆི་ལུ་དེ་བཟུམ་སྦེ་གཞལམ་སྒང་བུ་ལི་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བློན་ཆེན་གྱིས་བློན་པོ་འདི་ཚུ་གི་ལྕོགས་གྲུབ་དང་གྲུབ་འབྲས་དབྱེ་ཞིབ་གནང་ནི་གི་དོན་ལས་བློན་པོ་འདི་ཚུ་ཁོང་ར་གིས་ཁོང་ར་དབྱེ་ཞིབ་འབད་དགོ་པའི་གི་ལམ་ལུགས་ཅིག་འགོ་བཙུགས་གནང་ནུག། ཏེ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ཕྱད་ནི་ཟེར་བའི་གི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་བློན་པོ་འདི་ཚུ་གིས་དྲི་ཤོག་ཅིག་ཡོད་མི་འདི་བཀང་ཞིནམ་ལས་བློན་ཆེན་ལུ་ཕུལ་དགོ་ཟེར་ཨིན་མས། ཏེ་དེ་གུ་བློན་པོ་ཆ་མཉམ་གྱིས་ཁོང་ར་གི་བདུན་རིམ་བཞིན་གྱི་ལཱ་གི་གྲུབ་འབྲས་འདི་ཚུ་སྙན་ཞུ་ཕུལ་དགོ་པའི་ཁར་ཤུལ་མའི་བདུན་ཕྲག་གི་ལཱ་སྐོར་འདི་ཚུ་ཕུལ་དགོཔ་ཨིན་མས། ཏེ་ན་ཧིང་བློན་ཆེན་གྱིས་བརྡ་བརྒྱུདཔ་འདི་ཚུ་ལུ་ཁོ་གིས་བློན་པོ་འདི་ཚུ་གི་གྲུབ་འབྲས་དང་ལྕོགས་གྲུབ་དབྱེ་ཞིབ་འབད་ཞིནམ་ལས་གྲུབ་འབྲས་སྟོན་མ་ཚུགས་མི་གི་བློན་པོ་འདི་ཚུ་ལོ་གཅིག་གི་ནང་འཁོད་སོང་ནི་ཟེར་གསུངས་ཡོདཔ་ཨིན་པས། ཨ་ནི་ཕོརམ་ནང་ལུ་ཏེ་སེལཕ་ཨི་ཝེ་ལུ་ཨེཊ་རང་གིས་རང་ཚར་གཅིག་ཨི་ཝེ་ལུ་ཨེཊ་འབད་དགོ་པས། ཏེ་གྲུབ་འབྲས་ག་དེ་སྦེ་བཏོན་ཡི་ག། ཤུལ་མ་གི་ལོ་ནང་ལུ་གྲུབ་འབྲས་ག་ཅི་བཏོན་ནི་གི་འཆར་གཞི་ཡོདཔ་ཨིན་ན། རང་གི་ཁྱད་ཆོས་ག་དེ་སྦེ་ཡོདཔ་ཨིན་ན། རང་གི་སི་ཊེནཐ་ག་དེ་ཡོདཔ་ཨིན་ན། གཞན་དང་མ་འདྲཝ་སྦེ་ལཱ་ག་ཅི་འབད་ཨིན་ན། ཏེ་ཝིཀ་ནེསི་ཡོད་པ་ཅིན་ང་བཅས་ར་ག་ར་ལུ་ཏེ་ཝིཀ་ནེསི་རེ་ཡོད། ཏེ་ཨ་ནི་ག་ཏེ་བཅོ་ཁ་རྐྱབ་དགོཔ་ཨིན་ན། ཨ་ནི་ཚུ་ག་ར་སེལཕ་ཨི་ཝེ་ལུ་ཨེ་ཤཱན་ཕོརམ་ནང་བཙུགས་དགོ་ཟེར་ཞུ་ནི། ཨ་ནི་སེལཕ་ཨི་ཝེ་ལུ་ཨེ་ཤཱན་ཕོརམ་ད་དབྱེ་ཞིབ་འབད་ནི་འདི་ངེ་གི་འགན་ཁུར་ཨིན། ཕུན་ཚོགས་གླིང་ལུ་རྐང་སྒྲིབ་ཐོན་རྫས་འབད་ས་གི་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལས་མཐུན་རྐྱེན་མ་འདྲཝ་འདི་ཚུ་བཙུགས་དོ་ཡོདཔ་ཨིན་པས། ཏེ་ད་རེས་ཨི་གེཊ་ཟེར་མི་གི་འཕྲུལ་རིག་གི་སྒོ་ར་འདི་ཚུ་བཙུགས་དོ་ཡོདཔ་ལས་དེ་གིས་མི་འདི་ཚུ་ས་མཚམས་ཕར་ཚུར་བརྒལ་འགྱོ་བའི་གི་སྐབས་ལུ་ཕྱི་མི་ནང་བསྐྱོད་དང་འབྲེལ་བའི་གི་བྱ་རིམ་འདི་ཚུ་སྟབས་བདེ་ཏོག་ཏོ་བཟོ་ཚུགས་དོ་ཡོདཔ་ཨིན་པས། ད་རེས་རྐང་སྒྲིབ་ཐོན་རྫས་འབད་སའི་ས་གོ་འདི་རྩ་ཚུགས་མ་ཚུགས་པར་ཡོདཔ་ད་དེ་ཡང་ཕྱི་ཁར་འགྱོ་མི་དང་ནང་ན་འོང་མི་ལེ་ཤ་ཡོདཔ་མ་ཚད་ས་གནས་དེ་ཁར་གཞི་བསྒྱུར་གྱི་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ཕྱི་མི་ནང་བསྐྱོད་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་ཀྱི་སྒོ་ར་བཙུགས་ནི་འདི་ལོ་ལྔའི་འཆར་གཞི་13པའི་གཙོ་རིམ་གྱི་ལཱ་ཅིག་ཨིནམ་མ་ཚད་ཤུལ་ལས་ལམ་ལུགས་འདི་ས་མཚམས་འགག་སྲུང་གཞན་ཁར་ལུ་ཡང་བཙུགས་ནིའི་ལཱ་འགོ་ཡོད་ཟེར་བཤད་ཅི། ད་འགྱུར་བཅོས་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་Automation of Immigration Clearance དེ་ལ་ལུ་ང་བཅས་ཀྱིས་ཨི་གེཊསི་སྦེ་བཙུགས་ནི་གི་འགོ་བཙུགས་ཏེ་ཟེར་ཞུ་ནི་སྦེ་ལགས། ཨི་གེཊསི་འབདཝ་ད་ལུ་ད་ལྟོ་འབད་བ་ཅིན་ང་བཅས་ཨི་མི་གེ་རེ་ཤཱན་གྱི་ཀའུན་ཊར་ནང་ཨིན་པ་ཏེ་སྨོ་ལགས། ཨི་མི་གེ་རེ་ཤཱན་ཀའུན་ཊར་ནང་མི་རེ་རེ་སྦེ་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་དེ་ཚུ་ད་སྟོན་ཏེ་སྐབས་སྐབས་དེ་ངོ་སྤྲོད་ལག་ཁྱེར་མེད་པའི་གི་དཀའ་ངལ་དེ་ཨ་ནི་ཐེབས་ད་ལུ་ད་ཨི་གེཊ་ཅིག་བཙུགས་པ་ཅིན་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཁོང་ར་གི་ཕིང་གར་པིརིནཊ་དེ་ཚུ་ལེན་སྦེ་བའི་ཡོ་མེ་ཊིག་ཨེན་རོལ་མེནཊ་ཨ་ནི་ཡང་དེ་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་མི་ནང་ན་འོང་སའི་ས་གོ་ནང་འཕྲུལ་ཆས་ཀྱི་སྒོ་ར་10་བཙུགས་ཚར་ཏེ་ཡོདཔ་ད་ཕྱི་ཁར་འགྱོ་སའི་ས་གོ་ནང་སྒོ་ར་བརྒྱད་བཙུགས་པའི་བསྒང་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་ཕྱི་ཁར་འགྱོ་སའི་ས་གོ་ནང་ཡང་སྒོ་ར་10་བཙུགས་ནིའི་དཔའ་བཅོམ་ཡོད་རུང་ས་གོ་ཚད་གཅིག་ལས་བརྒལ་མེདཔ་ལས་མར་ཕབ་འབད་ནུག། འབྲུགཔ་ཚུ་གི་དོན་ལུ་འགོ་དཔོན་ཚུ་གིས་ན་ཧིང་གཞེས་ཧིང་བསྡུ་ཡོད་མི་བའི་ཡོ་མེ་ཊིག་གི་བརྡ་དོན་ཚུ་ལག་ལེན་འཐབ་ནི་ཨིནམ་ད་ཕྱི་རྒྱལ་གྱི་མི་ཚུ་ཨིན་པ་ཅིན་ཁོང་གི་བའི་ཡོ་མེ་ཊིག་གི་བརྡ་དོན་ཚུ་བསྡུཝ་ཨིན་མས། དེ་ལས་བའི་ཡོ་མེ་ཊིག་གི་བརྡ་དོན་མེད་མི་འབྲུགཔ་ཚུ་ཨིན་པ་ཅིན་ངོ་སྤྲོད་ལག་ཁྱེར་ལག་ལེན་འཐབ་སྟེ་ཞབས་ཏོག་བྱིན་ས་དག་པ་ཅིག་འོང་ནི་ཨིན་མས། ད་རེས་ས་གནས་འདི་ནང་འཕྲུལ་ཆས་ཀྱི་སྒོ་ར་ཚུ་བཙུགས་མི་དང་བསྟུན་ཞབས་ཏོག་བྱིན་སའི་ས་གོ་ཚུ་ཡང་གནས་སྐབས་ཅིག་གི་དོན་ལས་མར་ཕབ་འབད་དགོཔ་ཐོན་ནུག། དེ་ལས་མི་མང་འཛིན་སྐྱོང་གི་དོན་ལས་འབྲུགཔ་དང་ཕྱིའི་མི་ཚུ་གི་དོན་ལུ་ས་གོ་སོ་སོ་སྦེ་བཟོ་སྟེ་འདུག། དེ་གུ་ཕར་ཚུར་འགྱོ་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་གནས་སྐབས་ཅིག་གི་དོན་ལས་ལས་བྱེདཔ་ཚུ་ཡང་ཐེབས་བཙུགས་ཏེ་ཡོདཔ་ཨིན་མས། ཏེ་ལམ་ལུགས་གསརཔ་འདི་ད་རེས་ཀྱི་ཟླཝ་ནང་ར་སྒོ་འབྱེད་འབད་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་འབྲུག་གི་གནས་རིམ་འདི་གཞེས་ཧིང་68་འབད་ས་ལས་ཏེ་ན་ཧིང་72་ལུ་ཡར་འཛེགས་ཏེ་འབད་འདུག། ཏེ་གནས་རིམ་ཡར་འཛེགས་མི་དང་བསྟུན་ཏེ་སྦེ་འབྲུག་རྒྱལ་ཁབ་འདི་འཛམ་གླིང་ནང་གི་རྒྱལ་ཁབ་180་གི་གྲས་ལས་ངན་ལྷད་ཉུང་བའི་གི་རྒྱལ་ཁབ་ཨང་18་པ་སྦེ་ཐོན་ཡོདཔ་ད་གཞེས་ཧིང་འབད་བ་ཅིན་26་པ་ཨིན་མས། དེ་ལས་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ལུ་འབྲུག་རྒྱལ་ཁབ་འདི་ཧེ་མའི་ལོ་10་གི་རིང་ལུ་ཨང་དྲུག་པ་སྦེ་སྡོད་པའི་གི་ཤུལ་ལུ་ན་ཧིང་ཨང་ལྔ་པ་ནང་ཚུད་ནུག། ཏེ་ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་ཚད་སྙན་ཞུ་Corruption Perception Index ཟེར་མི་འདི་ཁ་ཙ་གསར་བཏོན་འབད་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་ན་ཧིང་འབྲུག་རྒྱལ་ཁབ་ཀྱི་གནས་རིམ་ཡར་འཛེགས་མི་འདི་སྤྱི་ལོ་2012་ལས་ཚུར་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་གནས་རིམ་ཡར་འཛེགས་མི་དང་བསྟུན་ཧེ་མ་གནས་རིམ་འབྲུག་རྒྱལ་ཁབ་ཀྱི་ལྟག་ལས་ཡོད་མི་བེལ་ཇི་ཡམ་དང་ཇ་པཱན་ཡུ་རུ་གུ་ཝེ་དང་ཨོསི་ཊི་རི་ཡ་ཧྥ་རན་སི་དང་ཡུ་ནའི་ཊེཌ་ཀིང་ཌམ་དེ་ལས་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་གི་ལྟག་ལས་འཐོན་ཚུགས་ཏེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་སྐུགས་ཚད་72་ཐོབ་མི་འདི་ཡུ་རོ་པི་ཡན་ཡུ་ནི་ཡན་གྱི་སྤྱིར་བསྡོམས་སྐུགས་ཚད་62་ཐོབ་མི་ལས་ལྷག་སྟེ་ཡོདཔ་མ་ཚད་ལྷོ་ཨེ་ཤི་ཡ་ལུང་ཕྱོགས་ནང་གྲུབ་འབྲས་སྟོན་མི་དྲག་ཤོས་ཅིག་སྦེ་ར་ཡོདཔ་ཨིན་མས། སྙན་ཞུ་འདི་དང་འཁྲིལཝ་ད་འབྲུག་གི་སྐུགས་ཚད་ཐོབ་མི་འདི་ཡང་གཙུག་སྡེ་ཞི་རྒྱས་དང་གཞུང་སྐྱོང་སྒྲིང་སྒྲིང་ཡོད་པའི་གུ་འཛམ་གླིང་དངུལ་ཁང་དང་Bertelsmann Transformation Index དང་Global Insight Country Risk Rating ཟེར་མི་ཚུ་ལས་དབྱེ་ཞིབ་ཀྱི་ངོས་ལེན་ལེགས་ཤོམ་སྦེ་ཐོབ་ནི་འདི་གིས་ཨིནམ་སྦེ་བཀོད་ནུག། ཏེ་རྒྱལ་ཁབ་ནང་ངན་ལྷད་བཀག་སྡོམ་གྱི་ཐབས་བྱུས་དང་ཁྲིམས་དོན་གྱི་གཞི་བཀོད་ཚུ་སྒྲིང་སྒྲིང་ཡོད་རུང་མི་མང་ལས་སྡེ་དང་དཔལ་འབྱོར་གྱི་གནད་དོན་ཚུ་ནང་ངན་ལྷད་ཚུ་སེལཝ་ད་སྟབས་མ་བདེཝ་ཐོན་དོ་ཡོདཔ་སྦེ་ཨིན་མས། སྙན་ཞུ་འདི་ནང་གཞུང་གི་གནམ་གཤིས་དང་འབྲེལ་བའི་ལས་རིམ་ཚུ་ནང་གྲངས་ཅན་ལུ་གཙོ་བོ་བཏོན་དགོཔ་དང་སྲིད་བྱུས་ཚུ་བརྩམ་པའི་སྐབས་གཞན་གྱི་དབང་ལུ་མ་ཐལཝ་སྦེ་བཟོ་དགོཔ། དེ་ལས་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲིང་བཟོ་དགོཔ་སྦེ་གྲོས་འདེབས་ཕུལ་ནུག། ངན་ལྷད་ཉུང་བའི་རྒྱལ་ཁབ་ཀྱི་གནས་ཚད་སྙན་ཞུ་2024་ཅན་མའི་ནང་རྒྱལ་ཁབ་32་ཀྱིས་སྤྱི་ལོ་2012་ལས་ཚུར་ངན་ལྷད་བཀག་ནི་གི་ཐད་ལུ་གྲུབ་འབྲས་ལེགས་ཤོམ་བཏོན་ཏེ་ཡོདཔ་སྦེ་ཨིནམ་ད་རྒྱལ་ཁབ་148་དེ་ཅིག་གིས་ཧེ་མ་ག་ཨིནམ་ད་ཡང་ཅིན་གནས་སྟངས་སྐྱོ་སུ་ཐལ་ཏེ་ཡོདཔ་སྦེ་བཀོད་ནུག། འཛམ་གླིང་ནང་ལུ་ངན་ལྷད་ཉུང་ཤོས་ཡོད་པའི་རྒྱལ་ཁབ་འདི་ཌེན་མཱརཀ་ཨིནམ་ད་དེ་གི་འོག་ལས་ར་ཕིན་ལེནཌ་དང་སིང་ག་པོར་ཚུ་ཨིན་མས། ཏེ་སྙན་ཞུ་འདི་ནང་ཚུད་མི་རྒྱལ་ཁབ་13་ལས་12་ལྷགཔ་ཅིག་གིས་སྐུགས་50་མན་ཆད་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་བརྟག་ཞིབ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་པས། ཏེ་དེ་ན་ཧིང་སྤྱི་ཟླ་7་པ་ལས་9་པ་ཚུན་ལྟ་བཤལཔ་21000་ལས་བརྒལ་མ་འོང་རུང་སྤྱི་ཟླ་10་པ་ལས་12་པ་ཚུན་ལྟ་བཤལཔ་49000་ལྷགཔ་ཅིག་འོང་ཡོདཔ་ཨིན་པས། ཏེ་དེ་གིས་སྦེ་ཡུན་བརྟན་གོང་འཕེལ་གྱི་འཐུས་དེ་སྤྱི་ཟླ་7་པ་ལས་9་པ་ཚུན་དང་ཕྱདཔ་ད་སྤྱི་ཟླ་10་པ་ལས་12་པའི་བར་ན་ལུ་བརྒྱ་ཆ་155་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་པས། ན་ཧིང་སྤྱི་ཟླ་4་པ་ལས་6་པ་ཚུན་རྒྱལ་ཁབ་ནང་སྤྱི་ཟླ་7་པ་ལས་9་པའི་བར་ན་ལྟ་བཤལཔ་འོང་མི་འདི་21000་དེ་ཅིག་ལུ་མར་ཕབ་སོང་ནུག། ཨིན་རུང་སྤྱི་ཟླ་10་པ་ལས་12་པ་ཚུན་ལྟ་བཤལཔ་49000་ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་སྤྲོད་དེ་འོང་མི་འདི་ཡང་ཡར་སེང་སོང་སྟེ་ཡོདཔ་སྦེ་ཨིནམ་ད་དེ་ཡང་སྤྱི་ཟླ་7་པ་ལས་9་པའི་བར་ན་ལྟ་བཤལཔ་8000་དེ་ཅིག་ལས་བརྒལ་མ་འོང་རུང་སྤྱི་ཟླ་10་པ་ལས་12་པའི་བར་ན་ལྟ་བཤལཔ21000་དེ་ཅིག་གི་རྩིས་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་གྱི་ལྟ་བཤལཔ་འོང་མི་ཡང་ཡར་སེང་སོང་སྟེ་ཡོདཔ་ད་དེ་ཡང་སྤྱི་ཟླ་7་པ་ལས་9་པའི་བར་ན་རྒྱ་གར་གྱི་ལྟ་བཤལཔ་12000་འབད་ས་ལས་སྤྱི་ཟླ་10་པ་ལས་12་པའི་བར་ན་28000་ལྷགཔ་ཅིག་ལུ་ཡར་སེང་སོང་ནུག། དེ་གིས་སྦེ་ལྟ་བཤལ་ལུ་བརྟེན་པའི་འོང་འབབ་འདི་ཡང་སྤྱི་ཟླ་བདུན་པ་ལས་དགུ་པའི་བར་ན་ཡུ་ཨེསི་ཌོ་ལར་ས་ཡ་12འབད་ས་ལས་སྤྱི་ཟླ་10པ་ལས་12པའི་བར་ན་བརྒྱ་ཆ་150ལྷགཔ་ཅིག་ཐེབས་བཟོ་ཚུགས་ཏེ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་སྤྱི་ཟླ་10པ་ལས་12པའི་བར་ན་ལྟ་བཤལཔ་འོང་མི་གི་གྱངས་ཁ་ཡར་སེང་འགྱོ་མི་འདི་ཡང་གཞུང་དང་སྒེར་སྡེ་གི་བར་ན་མཉམ་འབྲེལ་གྱི་ལཱ་འབད་མི་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བཟུམ་གྱི་ལས་རིམ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་དུས་སྟོན་སྦོམ་དང་གནམ་བཟང་པའི་དུས་ཚོད་ཁར་ཨིནམ་མ་ཚད་ལོ་མཇུག་བསྡུ་བའི་དུས་ཚོད་ཁར་ངལ་གསོ་ཚུ་ནང་འོང་དོ་ཡོདཔ་སྦེ་བཤད་ཅི། ད་རུང་ལྟ་བཤལ་ལས་ཁུངས་ཀྱིས་རྒྱལ་སྤྱིའི་ཚོང་འབྲེལ་ནང་ཆེ་རིམ་གནས་ཚད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མི་དེ་ལས་གཞན་མི་ཚོང་འབྲེལ་ཚུ་གིས་སྦེ་ལྟ་བཤལཔ་འོང་མི་ཡར་སེང་སོང་ཡི་ཟེར་ཨིན་མས། ཏེ་གཞུང་གིས་དུས་ཅི་རྒྱལ་ཁབ་ནང་ལྟ་བཤལཔ་250,000འོང་པའི་དམིགས་གཏད་བསྐྱེད་ཡོདཔ་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཡང་ན་ཧིང་གནམ་གྲུའི་གླ་ཆ་ཕབ་ཆག་གི་འོས་འབབ་ཚུ་བརྩིས་ཏེ་འབྲུག་ལུ་འོངམ་འཇམ་ཏོང་ཏོ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་སྦེ་གསལ་བསྒྲགས་འབད་ནུག། ད་རུང་ལྷན་ཁག་གིས་ལྟ་བཤལ་གྱི་ཞབས་ཏོག་ཡར་དྲག་གཏང་ནི་དང་མི་སྟོབས་ཀྱི་ལྕོགས་གྲུབ་སྒྲིང་སྒྲིང་བཟོ་ནིའི་དོན་ལས་ལྟ་བཤལཔ་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་ལྟ་བཤལཔ་དང་འབྲེལ་བའི་ལཱ་འབད་མི་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་ནི་འགོ་བཙུགས་ཡོདཔ་ཨིན་མས། དེ་དང་གཅིག་ཁར་ལྷན་ཁག་གི་ཧོངས་ལས་ལྟ་བཤལ་ལུ་བརྟེན་པའི་འོང་འབབ་ཡང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་བཟོ་ཚུགས་པའི་དམིགས་ཡུལ་བསྐྱེད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་ མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མོང་སྒར་རྫོང་ཁག་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་11ལས་12། སྤྱི་ཟླ་གསུམ་པའི་སྤྱི་ཚེས་10ལས་11ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ད་ཚོགས་ཐེངས་འདི་ནང་ལུ་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྩིས་ལོ་2025དང་26ལོའི་འཆར་གཞི་ལས་སྣ་ཚུ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ཕུལ་དགོཔ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་སྡེའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30གི་ནང་འཁོད་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་སྡེའི་ཚོགས་ཁང་རྙིང་མའི་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཐབས་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། ནོ་ཏ་ཤི། ཟས་ནོམ་ལུ་ཐལ་ཏེ། ཝའི། ཚེར་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་སྦུག་སྒམ་ཚུ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའི། ཆ་ག་བཟུམ་ཅིག་བྱུང་རུང་ཁོང་གིས་བཟའ་མི་བཏུབ་པས། ཁོང་གིས་ཆ་བཟའ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའི། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་མེད་པའི་སྒང་ལས་ཝའི་ང་ཚ་གྱང་ལང་དགོ་པས་ཏེ། ཝའི་ལྟོ་ཚང་ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཆེ་ཆེ་ག། ཨུ་ཏོ་ཕིཌསི། ག་ཅི་ལོ། ཨུ་ཏོ་ཕིཌསི། ཟེར་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་འབག་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། འུར་རྡོ་ཕེཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོ་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་སྤུས་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོ་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱིས་ཅུང་ཐོན་ཞིནམ་ལས་ཉིན་གྲངས་ཀླད་ཀོར་ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོ་ཡི་ལར་གྲོ་ཝར་ཀྲམསི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱོ་ཚུན་ཚོད་བྲོ་ཡི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོ་གི་དོན་ལུ་བྱིས་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམསི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚ་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གྲོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཕྱགས་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། འུར་རྡོ་ཕེཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་འུར་རྡོ་ཕེཌསི་ནང་ག་ར་ཚངམ་སྦེ་ཡོད། འུར་རྡོ་ཕེཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། འུར་རྡོ་ཕེཌསི། Kuzuzangpo, you are watching the English news segment of the BBS with me, Pukem. In the headlines. Her Majesty Queen Mother Sangye Choden Wangchuck graces Serto installation ceremony at Pangri Zampa's Zhabdrung Lhakhang. NHDCL begins allotting government housing for private sector employees. And farmers across 11 districts plant 200,000 trees as part of Bhutan Ecological Society's 10 million trees plantation initiative. The Zhabdrung Lhakhang at Pangri Zampa in Thimphu has been restored to its former glory. Her Majesty Queen Mother Sangye Choden Wangchuck graced the Serto installation ceremony for the Lhakhang today. The Dorji Lopen of the Zhung Dratshang presided over the ceremony. The restoration of Zhabdrung Lhakhang began in July 2023. The restoration works completed in November last year, spending over 23 million ngultrum. The restoration project focused on enhancing structural stability, restoring the flooring, repairing the old debris, and improving the drainage system. The restoration works were carried out with funding support from the government and the Gyalyum Charitable Trust under the patronage of Her Majesty Queen Mother Sangye Choden Wangchuck. Pangri Zampa Monastery was founded by Lam Ngawang Chogyal and his son Yongzin Ngagi Wangchu in the 16th century. It was originally named as Druk Phodrang, meaning Castle of Dragon. Zhabdrung Ngawang Namgyal later built a small temple in its premises, which over the time underwent major changes and came to be known as Zhabdrung Lhakhang. Pangri Zampa is the only school of traditional astrology of Bhutan established by the Central Monastic Body in 2003. For Namgay Wangdi, this is Samten Dolkar, BBS News. Phuentsholing town is getting a major facelift. The core town is undergoing redevelopment, with the Thromde transforming the Santo Pheri area to enhance both aesthetics and visitor experience. The redevelopment is aimed at making the area up to the pedestrian terminal accessible only to pedestrians gradually. The redevelopment is being carried out as part of the overall development of urban design plan prepared in 2017. Thromde officials said the current work is undertaken as first phase to improve pedestrian facilities and infrastructure. ཏེ་ཨི་མི་ཌི་ཡེཊ་མེན་ཏེ་འབད་རུང་ཏེ་མ་འོངས་པ་ནང་འབད་བ་ཅིན་དེ་གིས་འབད་ང་བཅས་ཕེསི་ཝའིསི་འབད་ལགས། Although not immediately, it is important to pedestrianize the area slowly. Many may not be aware, but it is essential for economic growth, so we have to plan and be ready. This is because once the Amochu Township project completes, there won't be much here. ད་འབད་བ་ཅིན་ཏེ་མ་པ་ལས་ར་འདི་ཚུ་ང་བཅས་ད་ལྟོ་ལས་ར་ཆ་རྐྱེན་ལེགས་ཤོམ་སྦེ་བརྩམ་ཞིནམ་ལས་མ་འོངས་པ་འདི་ལས་གྲ་སྒྲིག་འབད་ར་འབད་དགོ་ལགས། He added the project will also include construction of utility duct for underground utility cables. Currently, he says cables are laid overhead which are not aesthetically pleasing. Moreover, instead of blacktop, heavy-duty tiles will be laid on the road around Zangdo Pheri. Thromde officials said they are expediting the work to avoid inconveniences caused to people, especially the business community in the area. Such redevelopment is expected to eventually help the growth of businesses in the area. The project, worth 2.8 million ngultrum, is set for completion by the end of next month, promising a more vibrant and accessible space for residents and visitors alike. For Kinley Dem in Phuentsholing, Sonam Yuden for BBS News. The National Housing Development Corporation Limited, NHDCL, has begun allotting housing to private sector employees. According to the NHDCL, private sector employees are given housing in government colonies when vacant apartments become available. So far, the corporation has accepted more than 1,700 applications, including over 30 from private sector employees. The office first announced that government housing will be open for all in February 2023. Six individuals working in the private companies in Thimphu have moved into NHDCL housing colonies so far. These individuals earn a monthly gross income of less than 16,000 ngultrum. As and when the houses become empty, the NHDCL said they make sure that it is available to private employees. However, the employees must apply online for the housing. Houses are allotted on a first-come, first basis, provided the applicant fulfills the necessary criteria. For private sector employees, to get a house, their gross household income in a month should not exceed 16,000 ngultrum. According to the Chief Executive Officer of NHDCL, due diligence processes with strict monitoring and surveillance measures have been implemented to ensure transparency and fair allotment of housing to private individuals. Currently, there are 30 private sector employees awaiting government housing. His Majesty has repeatedly emphasized on the challenges faced by the private sector employees, especially in the areas of, you know, the salaries they get and the difficulty in getting a proper affordable housing. So, although NHDCL may not be able to overcome or resolve all these issues, we felt there are opportunities where NHDCL can do something. So, until now, we have allotted our housing units to six private employees. So these are among the lowest earners in the private sector. In Thimphu alone, around 1,500 applicants are in the waiting list, followed by 200 applicants in Phuentsholing and Samdrup Jongkhar. There are around 1,100 housing units in Thimphu. For now, the NHDCL has stopped receiving new applications for Thimphu. Furthermore, the CEO said that the NHDCL office has considered relaxations for the convenience of people who have reached their occupancy period. There are nearly 300 individuals who have reached the 10-year occupancy period in Changjiji housing colony. 40 of them have vacated the units as they own properties in the capital. We have additional relaxations for them now. If the tenants are disabled, they will also be given the opportunity to continue staying. If they are a single parent with school-going children, if they have parents staying with them with medical conditions requiring frequent visits to the hospitals, this is also one conditions we are also going to put in place so that they can continue staying ཟེར་ཞུ་ནི་སྦེ། The final one is if the tenants have less than 2 years to superannuate, we would not like to let them, you know, vacate and look for a private apartment. So this is for their convenience. With these relaxations in place, securing affordable government housing may become more challenging for private employees. This is Sonam Yuden for BBS News. The reopening of the Khangma Chiwog sub-post a month ago in Pema Gatshel has brought immense relief to villagers. Last year, its temporary closure due to a shortage of health assistants made accessing healthcare difficult. Now, with services restored, the community is grateful to have healthcare close to their home again. Lungten, a resident from Upper Khangma in Yurung Gewog, has been diagnosed with high blood pressure. He visits the sub-post for checkups and medication refills. Today, he's back for his medicine. Grateful for the service, Lungten expressed his happiness and said that the district hospital responded to their request and sent a health official to continue providing services in the village. The health assistant of Nyaskar Chiwog in Chimung Gewog, which has comparatively fewer population, has been posted to Khangma since early January. Residents of Nyaskar will be accessing basic healthcare services from Mikuri sub-post in Dungmin Gewog, which is around 50 kilometers from their village. Having this service back has made a big difference. I need to take my medicine regularly, and now I can do so without having to travel far. It makes our lives much easier, and it has even helped reduce our expenses. Other patients at the sub-post also expressed their relief and happiness. We are so happy since the health assistant arrived. We can eat and sleep better now. After the sub-post closed, getting treatment was a struggle, but now we don't have to travel far, even for minor issues like cuts. If we need referral, we don't have to worry about the transportation. The health assistant handles everything, making it much easier for us. For nearly half of last year, villagers struggled during medical emergencies. They had to travel long distances to Yurung Primary Health Center or Pema Gatshel District Hospital. For about 6 months last year, we faced many challenges. We were worried for our patients' lives as we had to take them to distant health center. Traveling to Pema Gatshel costs 3,000 ngultrum and Yurung costs 2,000 ngultrum. It was especially stressful when patients were seriously ill. Now we feel at ease with health staff accompanying us. The sub-post now serves around 500 people from over 100 households in Khangma Chiwog. For Thinley Dorji in Pema Gatshel, this is Samten Dolkar, BBS News. The Botanical Society, BES, has planted around 200,000 trees across 11 districts as part of its Mountains to Mangroves initiative. The initiative, launched last year, aims to plant over 10 million trees by 2030. Farmers in around 11 districts have planted 72,000 fruit trees and over 120,000 high-value timber species through the Mountains to Mangroves initiative. To encourage participation from local community, the BES has been offering free seedlings to farmers based on individual requests. According to the officials, farmers in the temperate regions primarily seek fruit trees such as apple, persimmon, walnut, kiwi, and peach, while the common requests of farmers in subtropical and warmer regions include areca nut, coffee, and orange trees. So far, the BES has consulted around 500 participants, including Dzongkhag Trizins, Gabs, agriculture officers, and livestock officers from 17 districts. The final consultation session will be held in Bumthang on Tuesday, covering Bumthang, Shemgang, and Trongsa districts. We always have to depend on the partnership of the rural communities. So I think they can actively take part in the plantation, particularly for the degraded agriculture fields, dry lands they have, fallow lands, so they can request for saplings and then take part, restore their degraded ecosystems within their communities. The initiative is seen as a key step in combating climate change and restoring biodiversity. The main objectives are to restore the degraded areas within Bhutan. And also, the second objective is to revitalize the degraded watersheds so that we have continuous ecosystem services, I think, we keep deriving from these natural ecosystems. And then the third key important objectives is to revitalize the fallow lands and then provide an economic opportunity for our rural farmers. BES aims to plant an additional 2 million trees this year. Conservation International contributed 240,000 US dollars so far for the initiative. The American non-profit environmental organization has pledged 2.3 million US dollars for the entire project. The Bhutan Foundation is also playing a significant role in the project. While the BES does not have any plans yet to assist farmers in selling their produce, officials said they are actively exploring ways to support them in the future. For Namgay Wangdi, Sonam Yuden for BBS News. To support the Bhutan Health Trust Fund and promote the importance of physical well-being, the district administration in Haa organized a 12-kilometer health walk today from Jengkha Primary School to the district football ground. The event saw over 300 participants and raised over 1.3 million ngultrum. The fund, contributed by regional offices, Haa Thom and private individuals, was handed over to the district administration and will soon be submitted to the Bhutan Health Trust Fund. Similarly, to promote the health and well-being of civil servants, the Anti-Corruption Commission and the Royal Civil Service Commission organized an open marathon in the capital today. More than 500 participants, including civil servants, took part in the event. The marathon, themed "Healthy Body, Healthy Mind," intends to cultivate a healthy lifestyle for a healthy body and mind. The marathon was conducted in four districts: Thimphu, Trashigang, Phuentsholing in Chukha and Bumthang. The Anti-Corruption Commission coordinated this marathon to celebrate the Anti-Corruption Day, and the civil service has joined the force with the Anti-Corruption Commission to set an example that a healthy body is very important, and in all aspects of life, I think civil service has the responsibility to role model and set examples. Today, in collaboration with the Royal Civil Service Commission, Anti-Corruption Commission is organizing this civil service marathon with the theme Healthy Body, Healthy Mind. This is a build-up program in commemoration of the National Anti-Corruption Day, which starting last year. Bhutan Judo Association will be selecting new judokas to represent the country for upcoming international championships. An intensive judo training camp led by judokas from Japan is underway in the capital to select four judokas. The 10-day program is expected to offer rigorous sessions aimed at improving skills for both beginners and seasoned athletes. 21 young judokas from various schools across Thimphu and eight from Gelephu Judo Club are participating in the training camp. From my side, I find it as a good opportunity to participate in future tournaments. From the training, I am learning new techniques which are good for our self-defense and health. I feel really good because I saw a lot of improvements in my techniques, because my senseis were there to guide me when I most needed them. And I feel much more physically stronger. Participants attend two training sessions every day. Besides teaching new judo techniques, they are offered activities and sessions designed to promote mental health. We do physical training as well, but we more focusing the mental program, mental training. That training is we make a goal setting for what's next do we want to do, growth up, and after we participate some tournament, what we did have some make a feedback. ཕི་ཛི་ཀ་ལི་ཡང་ང་བཅས་འབད་ནི་ལགས། ཊེ་ནིང་འདི་ཕི་ཛི་ཀ་ལི་འབད་ཨ་ནི་འབདཝ་ད་ཨ་ལུ་ཅིག་ཕི་ཛི་ཀ་ལི་ཡང་གནམ་མེད་ས་མེད་ས་ར་ས་ར། The main motive for organizing this event is for friendship and bonding. We do physical training and students have become strong from a young age of 6 to 7 years old. They are well disciplined too. སེམས་ཚུ་ད་ཆེ་ཏོག་ཏོ་ས་དྲག་དོ་ལགས། ཌི་སི་པི་ལིན་འདི་ཁྲིད་ཡང་བཟུམ་འབད་རུང་ར་ལགས། They're super eager to learn. So when we teach some techniques to them, they really are learning very fast and they really want to absorb all the knowledge and they really have the drive to become better at judo. As part of the camp, the three Japanese judokas conducted an introductory seminar on the revised International Judo Federation Competition Rules 2025 to 2028. This session is expected to help athletes understand key changes and improve their competitive performance. Two boys and two girls will be selected to represent the country in future international judo competitions. The chosen athletes will undergo further training program. For Jamyang Lodey, this is Samten Dolkar, BBS News. A reminder of the headlines. Her Majesty Queen Mother Sangye Choden Wangchuck graces Serto installation ceremony at Pangri Zampa's Zhabdrung Lhakhang. NHDCL begins allotting government housing for private sector employees. And farmers across 11 districts plant 200,000 trees as part of Bhutan Ecological Society's 10 million trees plantation initiative. In the weather forecast from the National Centre for Hydrology and Meteorology, the country is expected to experience mostly cloudy weather with light rainfall or snowfall likely in areas above 3,000 meters in northern, western and northeastern parts during the evening and night hours for the next three days. Gusty winds are likely over isolated places of western and northern parts of the country during the same period. That brings us to the end of tonight's news bulletin. See you tomorrow with more news and updates. The Dzongkhag Tshogdu Secretariat, Mongar, announces that the seventh Dzongkhag Tshogdu session of the third local government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be open on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Holiness the Je Khenpo administers fourth annual Tsengkhar Drama Drumchey for national peace and prosperity. Government says it is working out three proposals to reduce mobile data charges in the country. And Bhutan ranks as 18th least corrupt country in the world, according to latest Corruption Perception Index. His Holiness the Je Khenpo presided over the fourth annual Tsengkhar Dharma Dromchö at Ausu Namdrel Ling Gyonzwe Dasa in Lhuentse. The week-long ceremony began on 6th February. It is for the peace and prosperity of the nation and in particular for the well-being of Lhuentse district. Around 200 monks and over 100 devotees attended the prayer ceremony, which is coordinated by the five gewogs of Lhuentse. The country aims to boost food self-sufficiency by focusing on rice and vegetable production by 2029. However, fallow lands, limited irrigation, and climate change pose significant challenges in achieving these goals. To address this, the Tarayana Foundation has developed an agroecological roadmap for sustainable food systems to transform the country's agricultural landscape. Her Majesty Queen Mother Dorji Wangmo Wangchuck, President of the Tarayana Foundation, graced the national consultation event on Wednesday. The roadmap highlights the lack of collaboration among different agencies and limited market access. It also emphasizes on environmental sustainability and the impacts of climate change on agriculture as key issues in the country. Agroecology is expected to solve these issues. Agroecology is a way of farming that works with nature instead of against it. It focuses on growing food in a way that keeps soil healthy, protects biodiversity, and reduces harm to the environment. The Tarayana Foundation facilitated the development of Bhutan's agroecological roadmap for sustainable food systems. Stakeholders from various agencies gathered in the capital for a national consultation on the roadmap. Before the national consultation, several local and regional consultations were held. Purpose of developing this agroecological roadmap is to bring all the concerned, the relevant agencies together, also identify the issues relevant to food and nutrition, and also sustainable practices of agriculture farming. He added that through the national consultation, relevant stakeholders were able to come together to contribute and develop the roadmap. The roadmap consists of six major recommendations, which include strengthening food system governance by aligning policies across agriculture, trade, health, and environment sectors. It was noted that most sectors work independently. It also recommends revitalizing fallow land and improving irrigation efficiency. The roadmap recommends the use of technologies such as drip and sprinkler irrigation along with rain harvesting systems. To promote sustainable diets and nutrition, the roadmap suggests strengthening links between farmers and government institutions. It also highlights the need to revise procurement policies to prioritize local and organic production. Furthermore, the roadmap proposes adopting climate-resilient agriculture by diversifying crop and livestock production with climate-resilient varieties and breeds and development of more community seed banks. Strengthening market access and value chains with sustainable packaging is also recommended, highlighting the need to reduce waste through composting food, among others. Moreover, the roadmap recommends leveraging digital technologies such as developing mobile applications for real-time weather updates, pest and disease surveillance, and market information. The Tarayana Foundation expects to finalize the roadmap by the end of next month. Tarayana Foundation is just facilitating this program to bring the relevant stakeholders together, but the lead implementation will be with Ministry of Agriculture and Livestock, and also supported by the Ministry of Health, Ministry of Education and Skill Development, and other relevant agencies. The roadmap, aligned with the 13th Five-Year Plan, is part of the regional project titled Enhancing Knowledge and Capacities of Local Stakeholders to Strengthen Policy Environments Enabling Agroecology in the Himalayas. It is implemented collaboratively by Bhutan, Nepal, and India and supported by the World Future Council and IFOAM Organics International. Devika Pradhan for BBS News. Her Majesty Queen Mother Tshering Pem Wangchuck, President of the Bhutan Youth Development Fund or YDF, was conferred an honorary doctorate degree by Murdoch University, Perth, in recognition of Her Majesty's remarkable contributions to youth development in Bhutan. The honorary degree was presented on 9th February. Her Royal Highness Princess Chimi Yangzom Wangchuck, Vice President of YDF, graced the occasion alongside Princess Kezang Chhoden Wangchuck and Prince Ugyen Jigme Wangchuck. They were accompanied by senior officials from YDF and representatives from the Royal Bhutanese Embassy in Canberra. As one of the oldest non-governmental organizations, YDF has been working to empower the youth of Bhutan since its establishment 25 years ago. The government has received close to 7 billion ngultrum in external grants for the 2024-2025 financial year as of December last year. The finance minister confirmed this during the Meet the Press session on 9th February. This is 40% of the more than 16.5 billion ngultrum external grant Bhutan is expected to receive in this financial year. According to the finance minister, the total grant includes 12.2 billion ngultrum expected from the Government of India. Of this, over 4.7 billion ngultrum has already been disbursed. Over 4 billion ngultrum is expected to come from other external sources, with 2.2 billion ngultrum already received. In addition, more than 5.7 billion ngultrum of external project-tied loans is being raised. The government has already secured more than 1.7 billion ngultrum. The minister said that Department of Surface Transport has initiated several projects funded by Government of India. This includes improvement of primary and secondary national highways and district roads across the country. Additional works involve the construction of key bridges and the surveying of potential railway links between Gelephu to Kokrajhar and Samtse to Banarat. Works for central schools have started, amounting to about 2 billion ngultrum. Works under India's Small Development Project, worth 4.171 billion ngultrum, including the construction of irrigation channels, bridges, integrated water supply, chain link fencing, choke road connectivity, and township development, are also in the initial phase. The total expenditure for the 2024 to 2025 financial year is estimated at almost 90 billion ngultrum. The finance minister also highlighted several major projects initiated under the 13th Five-Year Plan. These include construction of STEM Premier School, 60-bed hospital in Dapema, and the Mother and Child Hospital in Mongar. He also said that the ministry has allocated 6.8 billion ngultrum for infrastructure projects executed by Project Dantak. The Japan International Cooperation Agency is also funding some important projects such as the construction of Royal Centre for Infectious Diseases at Gidakom in Thimphu. The total budget allocation for the 13th Five-Year Plan exceeds over 512 billion ngultrum. Namgay Dem, BBS News. At the same press briefing, the government said it is working on reducing data charges in the country through three key proposals. According to the GovTech agency, discussions are currently ongoing on these proposals, which are categorized into short-term, mid-term, and long-term plans. A technical committee led by the Government Technology Agency or GovTech Agency in collaboration with the government is working on the proposals. The GovTech Agency said that they have held numerous consultations with relevant stakeholders and are currently discussing the three proposals. According to the Deputy Executive Engineer of the agency, the short-term proposal aims to reduce data charges by 50%. Its impact on service quality and revenue implications for operators will also be considered. In the midterm proposal, we are looking at consolidating all the international internet bandwidth that is exiting our country. So through this approach, we plan to reduce the internet charges at the source that is coming into the country through the means of economics of scales. Because if we have huge volume, we can reduce the prices at the source. He further stated that the long-term proposal focuses on consolidating all infrastructure in the country and investing in telecommunications and federal infrastructure. The goal is to provide affordable high-speed internet through home connections, thereby reducing congestion on mobile networks. Meanwhile, the Prime Minister said that efforts to reduce data charges in the country are progressing well. He added that lowering data costs would require negotiations with India, from where the data is imported. He further added that he would personally lead these negotiations. Reducing data charges by 50% or making them equivalent to rates in India is one of the pledges of the government. This is Sonam Yuden for BBS News. A pre-feasibility study has found Yasaltse in Samtse and Samrang in Samdrup Jongkhar suitable for airstrip development, but no final decision has been made, according to the Infrastructure and Transport Minister. The study indicates that these locations have favorable ground profiles and lengths with no significant obstacles in the vicinity, making them viable options. Paso Dorji reports from Samtse. Following feasibility studies conducted across seven potential sites in the country by the Ministry of Infrastructure and Transport, this place, Yasaltse in Samtse, was identified as one of the most viable locations for airstrip development. The news has sparked excitement among the residents of Yasaltse, who foresee significant socio-economic benefits from the project. Definitely फाइदा त छ, किनभने अब With the development of an airport, new services like better roads, water supply and employment opportunities will come in, bringing development to the village. Ultimately, the people here will benefit. हुन्छ, हुन्छ, डेभलप, अब डेभलप गऱ्यो भने। If an airport is built here, there will obviously be development in the village. Our children will reap most of the benefits. We hope they will get better education and jobs here. In the east, Samrang in Samdrup Jongkhar was also identified as a feasible location for airstrip development, offering similar advantages for regional growth and connectivity. While acknowledging that these locations have been identified for airstrip development, the Minister for Infrastructure and Transport, during the Meet the Press session yesterday, stressed that an official confirmation is still pending. ཁྱེད་ཚོ་གི་སྡེ་ཚན་གྱི་ཨ་ནེ་སྦེ་ལྟ་འབདཝ་ད་ལུ་ཁ་ནི་བསམ་རྩེ་ལུ་འབད་བ་ཅིན་ཡོད་ས། Experts say these locations were identified due to their capacity to accommodate larger aircraft, including the potential for international flights in the future. The sites also offer a land area of about 250 meters, making them viable candidates for long-term aviation infrastructure development. ཧ་ལམ་རོ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་རོ་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་ཐུབ་ནི་མས་ཟེར་བའི་གི་ཨ་ནི་ལགས། He added that additional assessments, including topographical, meteorological, and geotechnical evaluations, are necessary before making a final decision. For now, the ministry plans to conduct a topographical survey of two identified sites within this financial year. Additional studies will focus on meteorological and weather feasibility, operational aspects such as flight approach and departure paths, and geotechnical evaluations. To support the operational assessments, experts from airlines will be included in the team. Apart from Yasaltse and Samrang, the ministry also conducted on-site feasibility assessments in Phuentshothang in Samdrup Jongkhar, Ponchila and Yangbari in Mongar, Patala in Dagana, Rinchen Pumpa Radi and Wuchelu Parsam in Tashigang, and Buli in Shemgang last year. For Pasang Dorji in Samtse, this is Kipchu for BBS News. The Prime Minister has started a self-evaluation system to assess the performance of ministers. During last week's Meet the Press session, the Prime Minister said that the ministers will have to fill in a form and submit them to him. Moreover, all the ministers are required to submit their weekly achievement reports along with their work plan for the upcoming week. The Prime Minister told the media last year that he would assess the performance of his ministers and the underperforming ones would be replaced within a year. ཨ་ནི་ཕོརམ་ནང་ལུ་ཏེ་སེལཕ་ཨི་ཝེ་ལུ་ཨེཊ་རང་གིས་རང་ཚར་གཅིག་ཨི་ཝེ་ལུ་ཨེཊ་འབད་དགོ་པས། ཏེ་གྲུབ་འབྲས་ག་དེ་སྦེ་བཏོན་ཡི་ག། ཤུལ་མ They must evaluate themselves, reflecting on what they have achieved, what they plan to achieve, their strengths, their weaknesses, and how they can improve. They are required to document all of this in the self-evaluation form. It is then my responsibility to review these forms. ད་ཨ་ནི་ག་ཏེ་བཅོ་ཁ་རྐྱབ་དགོཔ་ཨིན་ན་ཨ་ནི་ཚུ་ག་ར་སེལཕ་ཨི་ཝེ་ལུ་ཨེ་ཤཱན་ཕོརམ་ནང་བཙུགས་དགོ་ཟེར་ཞུ་ནི། In a major move toward automation and enhancing public service delivery, the pedestrian terminal in Phuentsholing is undergoing a significant transformation. E-gates are being installed that will streamline immigration clearance for cross-border movement, making travel efficient with facial recognition and biometric technology. The pedestrian terminal in Phuentsholing is a hive of activity. A large number of travelers are making their way to and from the neighboring town, while major transformation works are in full swing inside the terminal. Immigration officials say this automation project is a key priority under the 13th Five-Year Plan, with plans to expand the system to other border gates in the future. ད་འགྱུར་བཅོས་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་automation of We are installing e-gates. Right now, we have counters to facilitate the travel, and people have to come with their CID. And it has been challenging when people forget to bring their identity card. With this new system, people can travel easily with facial recognition and biometric. Biometric enrollment ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། So far, 10 e-gates have been installed at the entry point, while eight are being set up for exit clearance. Officials initially planned for 10 exit gates, but limited space has forced adjustments. For Bhutanese travelers, officials will be using the biometric data which was initiated years ago. For non-Bhutanese, officials are collecting their biometric data. For Bhutanese who did not give their biometric data, there will be a few counters operating manually using citizenship identity cards. Meanwhile, the ongoing transformation has led to a temporary reduction in the number of manual counters. To manage the crowd, separate lanes have been designated for Bhutanese and foreign travelers. Additional temporary staff have also been deployed to assist travelers and ensure smooth processing. The new system is expected to be launched later this month, bringing a major shift in border clearance procedures. For Kinley Dema in Phuentsholing, Karma Samten Wangda, BBS News. Bhutan's Corruption Perceptions Index, or CPI score, increased by four places from 68 in 2023 to 72 last year. This improvement has moved Bhutan to 18th position globally out of 180 countries and territories, a jump from 26th in 2023. In the Asia Pacific region, Bhutan has achieved a milestone by securing the fifth position after a decade of stagnation at the sixth position. The Corruption Perception Index 2024 was released on Wednesday. Tashi Dekar has more on it. According to the report, the improvement in the score is a statistically significant jump that Bhutan made since 2012. The improvement places Bhutan in the list of significant movers, surpassing countries such as Belgium, Japan, Uruguay, Austria, France, the United Kingdom, and the United Arab Emirates, which were placed above Bhutan in the previous CPIs. Bhutan's score of 72 also exceeded the average score of 62 for the European Union and also maintained its position as the top performer in the South Asian region. According to the report, Bhutan's CPI score reflects a strong institutional framework and governance, supported by positive assessments from the World Bank, the Bertelsmann's Transformation Index, and the Global Insight Country Risk Ratings. While the country has effective anti-corruption strategies and legal frameworks, challenges persist in tackling public sector corruption and economic issues such as a rising deficit and foreign currency depletion. The report recommends governments to uphold integrity in climate efforts, ensure policy making is free from undue influence, strengthen anti-corruption measures, and enhance citizen engagement. The CPI 2024 highlighted that 32 countries have significantly improved in the fight against corruption since 2012, whereas 148 countries have stayed stagnant or gotten worse during the same period. Denmark has consistently maintained its position as the most corrupt-free country for the seventh consecutive year, followed by Finland and Singapore. Over two-thirds of countries scored below 50. The CPI 2024 evaluated and ranked 180 countries and territories based on their perceived levels of public sector corruption with a measurement scale of 0 to 100, where 100 corresponds to a very clean environment and 0 indicates a high level of corruption. Tashi Dekar, BBS News. The country saw a surge in tourism in the fourth quarter of last year with over 49,000 visitors. This was a significant increase of more than 145% from the third quarter, when 20,000 tourists visited the country. As a result, revenue from the Sustainable Development Fee increased by over 155% in the fourth quarter. This is according to the National Statistic Bureau's Socio-Economic Indicators report released on Monday. The total number of tourists visiting Bhutan dropped to around 20,000 in the third quarter, down from 50,000 in the second quarter of last year. However, the fourth quarter saw a substantial recovery, with more than 49,000 tourists visiting the country. According to the report, dollar-paying tourists increased from nearly 8,000 in the third quarter to more than 20,900. Likewise, Indian tourist arrivals increased from 12,000 in the third quarter to more than 28,000 in the fourth quarter. Tourism revenue reached 12 million US dollar in the fourth quarter compared to 5 million US dollars, marking an increase of more than 150%. According to Department of Tourism, the surge in tourist arrivals in the fourth quarter was driven by collaborative efforts between public and private stakeholders, international promotions, and initiatives such as the Gelephu Mindfulness City. Major festivals, favorable weather, and year-end holidays also attracted visitors. The Department of Tourism's targeted marketing, participation in international fairs, and high-level engagements further boosted Bhutan's global visibility. Meanwhile, the government has set a target of 250,000 tourist arrivals for this year. The Ministry of Industry, Commerce and Employment last year announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity-building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in revenue. For Namgay Wangdi, Karma Samten Wangda, BBS News. Well, that's all we have for this week. Thank you for joining us, and until next time, take care. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of internal auditor or audit manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02-322-600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you are watching the English news segment of the BBS with me, Pukem. In the headlines, Her Majesty Queen Mother Sangye Choden Wangchuck graces Serto installation ceremony at Pani Zampa's Zhabdrung Lhakhang. NHDCL begins allotting government housing for private sector employees. And farmers across 11 districts plant 200,000 trees as part of Bhutan Ecological Society's 10 million trees plantation initiative. The Zhabdrung Lhakhang at Pani Zampa in Thimphu has been restored to its former glory. Her Majesty Queen Mother Sangye Choden Wangchuck graced the Serto installation ceremony for the Lhakhang today. The Dorji Lopen of the Zhung Dratshang presided over the ceremony. The restoration of Zhabdrung Lhakhang began in July 2023. The restoration works completed in November last year, spending over 23 million ngultrum. The restoration project focused on enhancing structural stability, restoring the flooring, repairing the old debris, and improving the drainage system. The restoration works were carried out with funding support from the government and the Gyalyum Charitable Trust under the patronage of Her Majesty Queen Mother Sangye Choden Wangchuck. Pangri Zampa Monastery was founded by Lam Ngawang Chogyal and his son Yongzin Ngagi Wangchu in the 16th century. It was originally named as Druk Phodrang, meaning Castle of Dragon. Zhabdrung Ngawang Namgyal later built a small temple in its premises, which over the time underwent major changes and came to be known as Zhabdrung Lhakhang. Pangri Zampa is the only school of traditional astrology of Bhutan established by the Central Monastic Body in 2003. For Namgay Wangdi, this is Samten Dolkar, BBS News. Phuentsholing town is getting a major facelift. The core town is undergoing redevelopment, with the Thromde transforming the Santopheri area to enhance both aesthetics and visitor experience. The redevelopment is aimed at making the area up to the pedestrian terminal accessible only to pedestrians gradually. The redevelopment is being carried out as part of the overall development of urban design plan prepared in 2017. Thromde officials said the current work is undertaken as first phase to improve pedestrian facilities and infrastructure. Although not immediately, it is important to pedestrianize the area slowly. Many may not be aware, but it is essential for economic growth, so we have to plan and be ready. This is because once the Amochu Township project completes, there won't be much here. He added the project will also include construction of utility duct for underground utility cables. Currently, he says, cables are laid overhead which are not aesthetically pleasing. Moreover, instead of blacktop, heavy-duty tiles will be laid on the road around Zangdopelri. Thromde officials said they are expediting the work to avoid inconveniences caused to people, especially the business community in the area. Such redevelopment is expected to eventually help the growth of businesses in the area. The project, worth 2.8 million ngultrum, is set for completion by the end of next month, promising a more vibrant and accessible space for residents and visitors alike. For Kinley Dem in Phuentsholing, Sonam Yuden for BBS News. The National Housing Development Corporation Limited, NHDCL, has begun allotting housing to private sector employees. According to the NHDCL, private sector employees are given housing in government colonies when vacant apartments become available. So far, the corporation has accepted more than 1,700 applications, including over 30 from private sector employees. The office first announced that government housing will be open for all in February 2023. Six individuals working in the private companies in Thimphu have moved into NHDCL housing colonies so far. These individuals earn a monthly gross income of less than 16,000 ngultrum. As and when the houses become empty, the NHDCL said they make sure that it is available to private employees. However, the employees must apply online for the housing. Houses are allotted on a first-come, first basis, provided the applicant fulfills the necessary criteria. For private sector employees, to get a house, their gross household income in a month should not exceed 16,000 ngultrum. According to the Chief Executive Officer of NHDCL, Due diligence processes with strict monitoring and surveillance measures have been implemented to ensure transparency and fair allotment of housing to private individuals. Currently, there are 30 private sector employees awaiting government housing. His Majesty has repeatedly emphasized on the challenges faced by the private sector employees, especially in the areas of, you know, the salaries they get and the difficulty in getting a proper affordable housing. So, although NHDCL may not be able to overcome or resolve all these issues, we felt there are opportunities where NHDCL can do something. So, until now, we have allotted our housing units to six private employees. So these are among the lowest earners in the private sector. In Thimphu alone, around 1,500 applicants are in the waiting list, followed by 200 applicants in Phuentsholing and Samdrup Jongkhar. There are around 1,100 housing units in Thimphu. For now, the NHDCL has stopped receiving new applications for Thimphu. Furthermore, the CEO said that the NHDCL office has considered relaxations for the convenience of people who have reached their occupancy period. There are nearly 300 individuals who have reached the 10-year occupancy period in Changjiji housing colony. 40 of them have vacated the units as they own properties in the capital. We have additional relaxations for them now. If the tenants are disabled, they will also be given the opportunity to continue staying. If they are a single parent with school-going children, if they have parents staying with them with medical conditions requiring frequent visits to the hospitals, this is also one conditions we are also going to put in place so that they can continue staying ཟེར་ཞུ་ནི་སྦེ། The final one is if the tenants have less than 2 years to superannuate, we would not like to let them, you know, vacate and look for a private apartment. So this is for their convenience. With these relaxations in place, securing affordable government housing may become more challenging for private employees. This is Sonam Yuden for BBS News. The reopening of the Khangma Chiwog sub-post a month ago in Pema Gatshel has brought immense relief to villagers. Last year, its temporary closure due to a shortage of health assistants made accessing healthcare difficult. Now, with services restored, the community is grateful to have healthcare close to their home again. Lungten, a resident from Upper Khangma in Yurung Gewog, has been diagnosed with high blood pressure. He visits the sub-post for checkups and medication refills. Today, he's back for his medicine. Grateful for the service, Lungten expressed his happiness and said that the district hospital responded to their request and sent a health official to continue providing services in the village. The health assistant of Nyaskar Chiwog in Chimung Gewog, which has comparatively fewer population, has been posted to Khangma since early January. Residents of Nyaskar will be accessing basic healthcare services from Mikuri sub-post in Dungmin Gewog, which is around 50 kilometers from their village. Having this service back has made a big difference. I need to take my medicine regularly, and now I can do so without having to travel far. It makes our lives much easier, and it has even helped reduce our expenses. Other patients at the sub-post also expressed their relief and happiness. We are so happy since the health assistant arrived. We can eat and sleep better now. After the sub-post closed, getting treatment was a struggle, but now we don't have to travel far, even for minor issues like cuts. If we need referral, we don't have to worry about the transportation. The health assistant handles everything, making it much easier for us. For nearly half of last year, villagers struggled during medical emergencies. They had to travel long distances to Yurung Primary Health Center or Pema Gatshel District Hospital. For about 6 months last year, we faced many challenges. We were worried for our patients' lives as we had to take them to distant health center. Traveling to Pema Gatshel costs 3,000 ngultrum and Yurung costs 2,000 ngultrum. It was especially stressful when patients were seriously ill. Now we feel at ease with health staff accompanying us. The sub-post now serves around 500 people from over 100 households in Khangma Gewog. For Thinley Dorji in Pema Gatshel, this is Samten Dolkar, BBS News. The Bhutan Ecological Society, BES, has planted around 200,000 trees across 11 districts as part of its Mountains to Mangroves initiative. The initiative, launched last year, aims to plant over 10 million trees by 2030. Farmers in around 11 districts have planted 72,000 fruit trees and over 120,000 high-value timber species through the Mountains to Mangroves initiative. To encourage participation from local community, the BES has been offering free seedlings to farmers based on individual requests. According to the officials, farmers in the temperate regions primarily seek fruit trees such as apple, persimmon, walnut, kiwi, and peach, while the common requests of farmers in subtropical and warmer regions include areca nut, coffee, and orange trees. So far, the BES has consulted around 500 participants, including Dzongkhag Trizins, Gabs, agriculture officers, and livestock officers from 17 districts. The final consultation session will be held in Bumthang on Tuesday, covering Bumthang, Shemgang, and Trongsa districts. We always have to depend on the partnership of the rural communities. So I think they can actively take part in the plantation, particularly for the degraded agriculture fields, dry lands they have, fallow lands, so they can request for saplings and then take part, restore their degraded ecosystems within their communities. The initiative is seen as a key step in combating climate change and restoring biodiversity. The main objectives are to restore the degraded areas within Bhutan. And also, the second objective is to revitalize the degraded watersheds so that we have continuous ecosystem services, I think, we keep deriving from these natural ecosystems. And then the third key important objectives is to revitalize the fallow lands and then provide an economic opportunity for our rural farmers. BES aims to plant an additional 2 million trees this year. Conservation International contributed 240,000 US dollars so far for the initiative. The American non-profit environmental organization has pledged 2.3 million US dollars for the entire project. The Bhutan Foundation is also playing a significant role in the project. While the BES does not have any plans yet to assist farmers in selling their produce, officials said they are actively exploring ways to support them in the future. For Namgay Wangdi, Sonam Yuden for BBS News. To support the Bhutan Health Trust Fund and promote the importance of physical well-being, the district administration in Haa organized a 12-kilometer health walk today from Jengkha Primary School to the district football ground. The event saw over 300 participants and raised over 1.3 million ngultrum. The fund contributed by regional offices, Haa Thom and private individuals was handed over to the district administration and will soon be submitted to the Bhutan Health Trust Fund. Similarly, to promote the health and well-being of civil servants, the Anti-Corruption Commission and the Royal Civil Service Commission organized an open marathon in the capital today. More than 500 participants, including civil servants, took part in the event. The marathon, themed "Healthy Body, Healthy Mind," intends to cultivate a healthy lifestyle for a healthy body and mind. The marathon was conducted in four districts, Thimphu, Trashigang, Phuentsholing in Chukha and Bumthang. The Anti-Corruption Commission coordinated this marathon to celebrate the Anti-Corruption Day, and the civil service has joined the force with the Anti-Corruption Commission to set an example that a healthy body is very important, and in all aspects of life, I think civil service has the responsibility to role model and set examples. Today, in collaboration with the Royal Civil Service Commission, Anti-Corruption Commission is organizing this civil service marathon with the theme Healthy Body, Healthy Mind. This is a build-up program in commemoration of the National Anti-Corruption Day, which starting last year. Bhutan Judo Association will be selecting new judokas to represent the country for upcoming international championships. An intensive judo training camp led by judokas from Japan is underway in the capital to select four judokas. The 10-day program is expected to offer rigorous sessions aimed at improving skills for both beginners and seasoned athletes. 21 young judokas from various schools across Thimphu and eight from Gelephu Judo Club are participating in the training camp. From my side, I find it as a good opportunity to participate in future tournaments. From the training, I am learning new techniques which are good for our self-defense and health. I feel really good because I saw a lot of improvements in my techniques, because my senseis were there to guide me when I most needed them. And I feel much more physically stronger. Participants attend two training sessions every day. Besides teaching new judo techniques, they are offered activities and sessions designed to promote mental health. We do physical training as well, but we more focusing the mental program, mental training. That training is we make a goal setting for what's next do we want to do, growth up, and after we participate some tournament, what we did have some make a feedback. ཕི་ཛི་ཀ་ལི་ཡང་ང་བཅས་འབད་ནི་ལགས། ཊེ་ནིང་འདི་ཕི་ཛི་ཀ་ལི་འབད་ཨ་ནི་འབདཝ་ད་ཨ་ལུ་ཆ་ཁྱབ་ཕི་ཛི་ཀ་ལི་ཡང་གནམ་མེད་ས་མེད་ས་ར་ས་ར། The main motive for organizing this event is for friendship and bonding. We do physical training and students have become strong from a young age of 6 to 7 years old. They are well disciplined too. སེམས་ཚུ་ད་ཆེ་ཏོག་ཏོ་ས་དྲག་དོ་ལགས། ཌི་སི་པི་ལིན་འདི་ཁྲིད་ཡང་བཟུམ་འབད་རུང་ར་ལགས། They're super eager to learn. So when we teach some techniques to them, they really are learning very fast and they really want to absorb all the knowledge and they really have the drive to become better at judo. As part of the camp, the three Japanese judokas conducted an introductory seminar on the revised International Judo Federation Competition Rules 2025 to 2028. This session is expected to help athletes understand key changes and improve their competitive performance. Two boys and two girls will be selected to represent the country in future international judo competitions. The chosen athletes will undergo further training program. For Jamyang Lodey, this is Samten Dolkar, BBS News. A reminder of the headlines. Her Majesty Queen Mother Sangye Choden Wangchuck graces Serto installation ceremony at Pangri Zampa's Zhabdrung Lhakhang. NHDCL begins allotting government housing for private sector employees. And farmers across 11 districts plant 200,000 trees as part of Bhutan Ecological Society's 10 million trees plantation initiative. In the weather forecast from the National Centre for Hydrology and Meteorology, the country is expected to experience mostly cloudy weather with light rainfall or snowfall likely in areas above 3,000 meters in northern, western and northeastern parts during the evening and night hours for the next three days. Gusty winds are likely over isolated places of western and northern parts of the country during the same period. That brings us to the end of tonight's news bulletin. See you tomorrow with more news and updates. Dzongkhag Tshogdu Secretariat, Mongar, announces that the seventh Dzongkhag Tshogdu session of the third local government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Dzongkhag Tshogdu Secretariat, Mongar, announces that the seventh Dzongkhag Tshogdu session of the third local government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field. A minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Holiness the Je Khenpo administers fourth annual Tsengkhar Drakmar Dromchoe for national peace and prosperity. Government says it is working out three proposals to reduce mobile data charges in the country. And Bhutan ranks as 18th least corrupt country in the world, according to latest Corruption Perception Index. His Holiness the Je Khenpo presided over the fourth annual Tsengkhar Drama Dromchoe at Osu Namdroling Gyaltsuen Dratshang in Lhuentse. The week-long ceremony began on 6th February. It is for the peace and prosperity of the nation and in particular for the well-being of Lhuentse district. Around 200 monks and over 100 devotees attended the prayer ceremony, which is coordinated by the five gewogs of Lhuentse. The country aims to boost food self-sufficiency by focusing on rice and vegetable production by 2029. However, fallow lands, limited irrigation, and climate change pose significant challenges in achieving these goals. To address this, the Tarayana Foundation has developed an agroecological roadmap for sustainable food systems to transform the country's agricultural landscape. Her Majesty Queen Mother Dorji Wangmo Wangchuck, President of the Tarayana Foundation, graced the national consultation event on Wednesday. The roadmap highlights the lack of collaboration among different agencies and limited market access. It also emphasizes on environmental sustainability and the impacts of climate change on agriculture as key issues in the country. Agroecology is expected to solve these issues. Agroecology is a way of farming that works with nature instead of against it. It focuses on growing food in a way that keeps soil healthy, protects biodiversity, and reduces harm to the environment. The Tarayana Foundation facilitated the development of Bhutan's agroecological roadmap for sustainable food systems. Stakeholders from various agencies gathered in the capital for a national consultation on the roadmap. Before the national consultation, several local and regional consultations were held. Purpose of developing this agroecological roadmap is to bring all the concerned, the relevant agencies together, also identify the issues relevant to food and nutrition, and also sustainable practices of agriculture farming. He added that through the national consultation, relevant stakeholders were able to come together to contribute and develop the roadmap. The roadmap consists of six major recommendations, which include strengthening food system governance by aligning policies across agriculture, trade, health, and environment sectors. It was noted that most sectors work independently. It also recommends revitalizing fallow land and improving irrigation efficiency. The roadmap recommends the use of technologies such as drip and sprinkler irrigation along with rain harvesting systems. To promote sustainable diets and nutrition, the roadmap suggests strengthening links between farmers and government institutions. It also highlights the need to revise procurement policies to prioritize local and organic production. Furthermore, the roadmap proposes adopting climate-resilient agriculture by diversifying crop and livestock production with climate-resilient varieties and breeds and development of more community seed banks. Strengthening market access and value chains with sustainable packaging is also recommended, highlighting the need to reduce waste through composting food, among others. Moreover, the roadmap recommends leveraging digital technologies such as developing mobile applications for real-time weather updates, pest and disease surveillance, and market information. The Tarayana Foundation expects to finalize the roadmap by the end of next month. Tarayana Foundation is just facilitating this program to bring the relevant stakeholders together, but the lead implementation will be with Ministry of Agriculture and Livestock, and also supported by the Ministry of Health, Ministry of Education and Skill Development, and other relevant agencies. The roadmap, aligned with the 13th Five-Year Plan, is part of the regional project titled Enhancing Knowledge and Capacities of Local Stakeholders to Strengthen Policy Environments Enabling Agroecology in the Himalayas. It is implemented collaboratively by Bhutan, Nepal, and India and supported by the World Future Council and IFOAM Organics International. Devika Pradhan for BBS News. Her Majesty Queen Mother Tshering Pem Wangchuck, President of the Bhutan Youth Development Fund, or YDF, was conferred an honorary doctorate degree by Murdoch University, Perth, in recognition of Her Majesty's remarkable contributions to youth development in Bhutan. The honorary degree was presented on 9th February. Her Royal Highness Princess Chimi Yangzom Wangchuck, Vice President of YDF, graced the occasion alongside Princess Kezang Choden Wangchuck and Prince Ugyen Jigme Wangchuck. They were accompanied by senior officials from YDF and representatives from the Royal Bhutanese Embassy in Canberra. As one of the oldest non-governmental organizations, YDF has been working to empower the youth of Bhutan since its establishment 25 years ago. The government has received close to 7 billion ngultrum in external grants for the 2024-2025 financial year as of December last year. The finance minister confirmed this during the Meet the Press session on 9th February. This is 40% of the more than 16.5 billion ngultrum external grant Bhutan is expected to receive in this financial year. According to the finance minister, the total grant includes 12.2 billion ngultrum expected from the Government of India. Of this, over 4.7 billion ngultrum has already been disbursed. Over 4 billion ngultrum is expected to come from other external sources, with 2.2 billion ngultrum already received. In addition, more than 5.7 billion ngultrum of external project-tied loans is being raised. The government has already secured more than 1.7 billion ngultrum. The minister said that Department of Surface Transport has initiated several projects funded by Government of India. This includes improvement of primary and secondary national highways and district roads across the country. Additional works involve the construction of key bridges and the surveying of potential railway links between Gelephu to Kokrajhar and Samtse to Banaras. Works for central schools have started, amounting to about 2 billion ngultrum. Works under India's Small Development Project, worth 4.171 billion ngultrum, including the construction of irrigation channels, bridges, integrated water supply, chain link fencing, choke road connectivity, and township development are also in the initial phase. The total expenditure for the 2024 to 2025 financial year is estimated at almost 90 billion ngultrum. The finance minister also highlighted several major projects initiated under the 13th Five-Year Plan. These include construction of STEM Premier School, 60-bed hospital in Dapema, and the Mother and Child Hospital in Mongar. He also said that the ministry has allocated 6.8 billion ngultrum for infrastructure projects executed by Project Dantak. The Japan International Cooperation Agency is also funding some important projects such as the construction of Royal Centre for Infectious Diseases at Gedakom in Thimphu. The total budget allocation for the 13th Five-Year Plan exceeds over 512 billion ngultrum. Namgay Dem, BBS News. At the same press briefing, the government said it is working on reducing data charges in the country through three key proposals. According to the GovTech agency, discussions are currently ongoing on these proposals, which are categorized into short-term, mid-term, and long-term plans. A technical committee led by the Government Technology Agency or GovTech Agency in collaboration with the government is working on the proposals. The GovTech Agency said that they have held numerous consultations with relevant stakeholders and are currently discussing the three proposals. According to the Deputy Executive Engineer of the agency, the short-term proposal aims to reduce data charges by 50%. Its impact on service quality and revenue implications for operators will also be considered. In the midterm proposal, we are looking at consolidating all the international internet bandwidth that is exiting our country. So through this approach, we plan to reduce the internet charges at the source that's coming into the country through the means of economics of scales. Because if we have huge volume, we can reduce the prices at the source. He further stated that the long-term proposal focuses on consolidating all infrastructure in the country and investing in telecommunications and federal infrastructure. The goal is to provide affordable, high-speed internet through home connections, thereby reducing congestion on mobile networks. Meanwhile, the Prime Minister said that efforts to reduce data charges in the country are progressing well. He added that lowering data costs would require negotiations with India, from where the data is imported. He further added that he would personally lead these negotiations. Reducing data charges by 50% or making them equivalent to rates in India is one of the pledges of the government. This is Sonam Yuden for BBS News. A pre-feasibility study has found Yasultse in Samtse and Samrang in Samdrup Jongkhar suitable for airstrip development, but no final decision has been made, according to the Infrastructure and Transport Minister. The study indicates that these locations have favorable ground profiles and lengths with no significant obstacles in the vicinity, making them viable options. Basu Dorji reports from Samtse. Following feasibility studies conducted across seven potential sites in the country by the Ministry of Infrastructure and Transport, this place, Yasultse in Samtse, was identified as one of the most viable locations for airstrip development. The news has sparked excitement among the residents of Yasultse, who foresee significant socio-economic benefits from the project. Definitely फाइदा त छ, किनभने अब With the development of an airport, new services like better roads, water supply and employment opportunities will come in, bringing development to the village. Ultimately, the people here will benefit. हुन्छ, हुन्छ, डेभलप, अब डेभलप गऱ्यो भने If an airport is built here, there will obviously be development in the village. Our children will reap most of the benefits. We hope they will get better education and jobs here. In the east, Samrang in Samdrup Jongkhar was also identified as a feasible location for airstrip development, offering similar advantages for regional growth and connectivity. While acknowledging that these locations have been identified for airstrip development, the Minister for Infrastructure and Transport, during the Meet the Press session yesterday, stressed that an official confirmation is still pending. ཁྱེད་ཚོ་གི་སྡེ་ཚན་གྱི་ཨ་ནེ་སྦེ་ལྟ་འབདཝ་ད་ལུ་ཁ་ནི་བསམ་ཚུལ་ལུ་འབད་བ་ཅིན་ཡོད་ཟེར། Experts say these locations were identified due to their capacity to accommodate larger aircraft, including the potential for international flights in the future. The sites also offer a land area of about 250 meters, making them viable candidates for long-term aviation infrastructure development. ཧ་ལམ་རོགས་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་རོགས་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་བཏུབ་ནི་མས་ཟེར་བའི་གི་ཨ་ནི་ལགས། He added that additional assessments, including topographical, meteorological, and geotechnical evaluations, are necessary before making a final decision. For now, the ministry plans to conduct a topographical survey of two identified sites within this financial year. Additional studies will focus on meteorological and weather feasibility, operational aspects such as flight approach and departure paths, and geotechnical evaluations. To support the operational assessments, experts from airlines will be included in the team. Apart from Yasultse and Samrang, the ministry also conducted on-site feasibility assessments in Phuentshothang in Samdrup Jongkhar, Ponchila and Yangbari in Mongar, Patala in Dagana, Rinchen Pumpa Radi and Wuchelu Parsam in Tashigang, and Buli in Shemgang last year. For Pasang Dorji in Samtse, this is Kipchu for BBS News. The Prime Minister has started a self-evaluation system to assess the performance of ministers. During last week's Meet the Press session, the Prime Minister said that the ministers will have to fill in a form and submit them to him. Moreover, all the ministers are required to submit their weekly achievement reports along with their work plan for the upcoming week. The Prime Minister told the media last year that he would assess the performance of his ministers and the underperforming ones would be replaced within a year. ཨ་ནི་ཕོརམ་ནང་ལུ་ཏེ་སེལཕ་ཨི་ཝེ་ལུ་ཨེཊ་རང་གིས་རང་ཚར་གཅིག་ཨི་ཝེ་ལུ་ཨེཊ་འབད་དགོ་པས། ཏེ་གྲུབ་འབྲས་ག་དེ་སྦེ་བཏོན་ཡི་ག། ཤུལ་མ They must evaluate themselves, reflecting on what they have achieved, what they plan to achieve, their strengths, their weaknesses, and how they can improve. They are required to document all of this in the self-evaluation form. It is then my responsibility to review these forms. ད་ཨ་ནི་ག་ཏེ་བཅོ་ཁ་རྐྱབ་དགོཔ་ཨིན་ན་ཨ་ནི་ཚུ་ག་ར་སེལཕ་ཨི་ཝེ་ལུ་ཨེ་ཤཱན་ཕོརམ་ནང་བཙུགས་དགོ་ཟེར་ཞུ་ནི། In a major move toward automation and enhancing public service delivery, the pedestrian terminal in Phuentsholing is undergoing a significant transformation. E-gates are being installed that will streamline immigration clearance for cross-border movement, making travel efficient with facial recognition and biometric technology. The pedestrian terminal in Phuentsholing is a hive of activity. A large number of travelers are making their way to and from the neighboring town, while major transformation works are in full swing inside the terminal. Immigration officials say this automation project is a key priority under the 13th Five-Year Plan, with plans to expand the system to other border gates in the future. ད་བསྒྱུར་བཅོས་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ཨོ་ཊོ་མེ་ཤཱན་ཨོཕ། We are installing e-gates. Right now, we have counters to facilitate the travel, and people have to come with their CID. And it has been challenging when people forget to bring their identity card. With this new system, people can travel easily with facial recognition and biometric. Biometric enrollment ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། So far, 10 e-gates have been installed at the entry point, while eight are being set up for exit clearance. Officials initially planned for 10 exit gates, but limited space has forced adjustments. For Bhutanese travelers, officials will be using the biometric data which was initiated years ago. For non-Bhutanese, officials are collecting their biometric data. For Bhutanese who did not give their biometric data, there will be a few counters operating manually using citizenship identity cards. Meanwhile, the ongoing transformation has led to a temporary reduction in the number of manual counters. To manage the crowd, separate lanes have been designated for Bhutanese and foreign travelers. Additional temporary staff have also been deployed to assist travelers and ensure smooth processing. The new system is expected to be launched later this month, bringing a major shift in border clearance procedures. For Kinley Dema in Phuentsholing, Karma Samten Wangda, BBS News. Bhutan's Corruption Perceptions Index, or CPI score, increased by four places from 68 in 2023 to 72 last year. This improvement has moved Bhutan to 18th position globally out of 180 countries and territories, a jump from 26th in 2023. In the Asia Pacific region, Bhutan has achieved a milestone by securing the fifth position after a decade of stagnation at the sixth position. The Corruption Perception Index 2024 was released on Wednesday. Tashi Dekar has more on it. According to the report, the improvement in the score is a statistically significant jump that Bhutan made since 2012. The improvement places Bhutan in the list of significant movers, surpassing countries such as Belgium, Japan, Uruguay, Austria, France, the United Kingdom, and the United Arab Emirates, which were placed above Bhutan in the previous CPIs. Bhutan's score of 72 also exceeded the average score of 62 for the European Union and also maintained its position as the top performer in the South Asian region. According to the report, Bhutan's CPI score reflects a strong institutional framework and governance, supported by positive assessments from the World Bank, the Bertelsmann Transformation Index, and the Global Insight Country Risk Ratings. While the country has effective anti-corruption strategies and legal frameworks, challenges persist in tackling public sector corruption and economic issues such as a rising deficit and foreign currency depletion. The report recommends governments to uphold integrity in climate efforts, ensure policy making is free from undue influence, strengthen anti-corruption measures, and enhance citizen engagement. The CPI 2024 highlighted that 32 countries have significantly improved in the fight against corruption since 2012, whereas 148 countries have stayed stagnant or gotten worse during the same period. Denmark has consistently maintained its position as the most corrupt-free country for the seventh consecutive year, followed by Finland and Singapore. Over two-thirds of countries scored below 50. The CPI 2024 evaluated and ranked 180 countries and territories based on their perceived levels of public sector corruption with a measurement scale of 0 to 100, where 100 corresponds to a very clean environment and 0 indicates a high level of corruption. Tashi Dekar, BBS News. The country saw a surge in tourism in the fourth quarter of last year with over 49,000 visitors. This was a significant increase of more than 145% from the third quarter, when 20,000 tourists visited the country. As a result, revenue from the Sustainable Development Fee increased by over 155% in the fourth quarter. This is according to the National Statistic Bureau's Socio-Economic Indicators report released on Monday. The total number of tourists visiting Bhutan dropped to around 20,000 in the third quarter, down from 50,000 in the second quarter of last year. However, the fourth quarter saw a substantial recovery, with more than 49,000 tourists visiting the country. According to the report, dollar-paying tourists increased from nearly 8,000 in the third quarter to more than 20,900. Likewise, Indian tourist arrivals increased from 12,000 in the third quarter to more than 28,000 in the fourth quarter. Tourism revenue reached 12 million US dollar in the fourth quarter compared to 5 million US dollars, marking an increase of more than 150%. According to Department of Tourism, the surge in tourist arrivals in the fourth quarter was driven by collaborative efforts between public and private stakeholders, international promotions, and initiatives such as the Gelephu Mindfulness City. Major festivals, favorable weather, and year-end holidays also attracted visitors. The Department of Tourism's targeted marketing, participation in international fairs, and high-level engagements further boosted Bhutan's global visibility. Meanwhile, the government has set a target of 250,000 tourist arrivals for this year. The Ministry of Industry, Commerce and Employment last year announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity-building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in revenue. For Namgay Wangdi, Karma Samten Wangda, BBS News. Well, that's all we have for this week. Thank you for joining us, and until next time, take care. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The SPD Emissions will be conducting vehicle emission certification in all the places given below on the given dates. On 16th, it will be held at Langthel, and for Trongsa, it will be conducted from 17th to 21st. Lastly, for Bumthang, it will be conducted from 22nd to 26th February 2025. For more information, please call 17998146. The Bhutan Telecom Limited invites e-tender from eligible firms for the supply of power spares. E-tender must be submitted online on March 11th, 2025, before 11 a.m., and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17862317 or 17112449. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02-343-434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field. A minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02322600 during office hours. Please note that candidates who have previously applied need not reapply. All other terms and conditions remain unchanged. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at